རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་ནཱ་ལས་མར་གང་ཤར་གཏམ་གྱི་ཕྲེང་བ་གི་འཕྲོ་མཐུད་ནང་ལུ་ད་ཧ་ལམ་ད་ང་ཁ་ཙ་ཞུ་དོ་བཟུམ་སྦེ་ཏེ་མཇུག་བསྡུ་རིམ་གུ་ལྷོད་ཅི་ལགས། ད་ཨ་ནི་སྦེ་འབདཝ་ད་ལུ་ད་ནཱ་ལས་མར་ད་ནི་ཕྱི་མའི་རེ་སྐུལ་དང་འབྲེལ་གཏམ་ཞིག་བཤད་པར་བྱ་སྟེ་ཟེར་མས། ད་ནཱ་ལས་མར་མ་འོངས་པ་གི་ལགས། ཏེ་ད་ཕྱི་མའི་རེ་སྐུལ་དང་འབྲེལ་གྱི་ལོ་རྒྱུས་ཅིག་གསུང་ནི་ཨིན་ཟེར་མས་པ། ད་དེ་ཡང་མི་སེར་རྒྱལ་བློན་འབངས་གསུམ་དགེ་འདུན་སྡེ་དང་བཅས་པའི་སྤྱན་སྔར་ཞུ་བ་ལོགས་སུ་ཕུལ་ཆོག་ཟེར་མི་འདི་ཏེ་ལོག་ཤུལ་ཤུལ་ཏེ་ད་ཁྲི་རབས་70པ་ཁོ་ར་གིས་ད་ཡར་ང་བཅས་ར་མངའ་བདག་རིན་པོ་ཆེ་བཟུམ་ཅིག་ལུ་འབད་བ་ཅིན་ཞུ་ཡིག། ཏེ་ནཱ་ལས་མར་ང་བཅས་ར་ཏེ་དེ་བཟུམ་སྦེ་དགེ་འདུན་དམངས་བཟུམ་ཅིག་ལུ་འབད་ས་ཅིག་རུང་ད་ཞུ་ཡིག། ཏེ་དེ་བཟུམ་སྦེ་ནཱ་ལས་མར་བློན་པོ་ཏེ་ང་བཅས་ར་མི་སེར་ད་འབྲེལ་ཡོད་ཀྱི་ལས་སྡེ་འདི་ཚུ་ལུ་བཟུམ་ཅིག་འབད་བ་ཅིན་ཏེ་བཀའ་ཤོག་བཟུམ་ཅིག་སྦེ་ཏེ་གནང་ནི་གི་ཏེ་འཆར་གཞི་ཡོད་འོང་ནི་མས་ལགས། ད་ཨ་ནི་སྦེ་འབད་འོང་ཟེར་གསུངམ་མས། ད་དེ་ཡང་ནང་སེམས་ཉིད་རྟོགས་པའི་གང་ཟག་གིས། ཡར་སངས་རྒྱས་ལ་མི་རེ་ཞིང་། མར་འཁོར་བར་འཁྱམས་པའི་དོགས་པ་མེད་པར། འཁོར་བར་གནས་ཀྱང་འཁོར་བའི་སྐྱོན་གྱིས་མ་གོས་པར། འགྲོ་དོན་མཛད་པར་གསུངས་ཀྱང་། བདག་ལ་དེ་འདྲ་ཡི་ནུས་པ་མེད་པས་འཁོར་བར་སྐྲག་དགོས་བྱུང་ཟེར་མས་པ་ལགས། ད་ཏེ་ད་ནང་རྩ་བ་དེ་ང་བཅས་ར་ནམ་ཅིག་ར་འབད་དེ་འབད་ས་ཅིག་རུང་ཏེ་ད་ནང་རང་གི་སེམས་ཀྱི་གནས་ལུགས་རྟོགས་ནི་འདི་ཨིན་མས་ལགས། ད་ཨ་ནི་ནང་རང་གི་སེམས་ཀྱི་གནས་ལུགས་རྟོགས་པའི་གི་གང་ཟག་ཅིག་གིས་འབད་བ་ཅིན་ཡར་སངས་རྒྱས་ལུ་རེ་བ་བསྐྱེད་མི་དགོ། མར་འཁོར་བ་ལུ་འཁྱམས་འོང་མནོ་ནི་གི་དོགས་པ་ཏེ་ག་ནི་ཡང་མེད་པར་ཏེ་ག་དེམ་ཅིག་སྦེ་ང་བཅས་ར་སེམས་ཅན་གྱི་དོན་དག་ལུ་ཏེ་སྲིད་པ་ཁམས་གསུམ་འཁོར་བ་ལུ་ཏེ་ད་སྐྱེ་བ་བཞེས་ཏེ་བྱོན་དགོ་དེ་འབད་དེ་འབད་ས་ཅིག་རུང་ཏེ་འཁོར་བ་ལུ་གནས་ཀྱང་འཁོར་བའི་སྐྱོན་གྱིས་མ་གོས་པར། དཔེར་ན་ལུ་མེ་ཏོག་པདྨ་འདི་ཏེ་འདམ་ནང་ལུ་སྐྱེས་ཏེ་འབད་ས་ཅིག་རུང་འདམ་གྱི་དྲི་མ་གིས་ཁོ་ལུ་མ་གོས་དོ་བཟུམ་སྦེ་ཨིན་ཟེར། ད་དེ་བྱང་ཆུབ་སེམས་དཔའ་འདི་ཚུ་གིས་ད་འཁོར་བ་ལུ་སྐྱེ་བ་ལེན་ཐངས་ཏེ་སྐྱེ་བ་ལེན་པའི་སྐབས་ལུ་ཏེ་སྙིང་རྗེ་གི་དབང་གིས་སྐྱེ་བ་ལེན་པ་ཅིག། སྨོན་ལམ་གྱི་དབང་གིས་ལེན་པ་ཅིག། ཡིད་ཀྱིས་སྤྲུལ་པའི་སྒོ་ནས་ལེན་པ་ཟེར། ད་བྱང་ཆུབ་སེམས་དཔའ་ཁོང་ར་གི་ནང་གསེས་ལུ་ཏེ་རུང་རང་རང་སོ་སོ་གི་ས་ལམ་དང་འཁྲིལ་ཏེ་གི་ཐོབ་ཐངས་ལེ་ཤ་འདུག། ཏེ་དེ་ནང་ལུ་བཤད་དགོ་པའི་མིན་འདུག་ལགས། ཏེ་ད་ལྟོ་དེ་ནང་ལུ་ཏེ་ཁྲི་རབས་70པ་ཁོ་ར་གིས་གསུངས་མི་འདི་གི་དབང་དུ་བཏང་བ་ཅིན་ཏེ་ད་རྩ་བ་འདི་ནང་སེམས་ཀྱི་གནས་ལུགས་རྟོགས་པའི་གི་ཏེ་མི་ཅིག་ཨིན་པ་ཅིན་ཏེ་ཡར་སངས་རྒྱས་ལུ་རེ་བ་བསྐྱེད་མི་དགོ། མར་འཁོར་བར་འཁྱམས་མི་གི་དོགས་པ་མེད་པར་ཏེ་འཁོར་བ་ལུ་སྐྱེས་ཏེ་འོང་སྟེ་འབད་ས་ཅིག་རུང་འཁོར་བ་ལུ་སྐྱེཝ་ད་ལུ་ང་བཅས་ར་ལས་ཉོན་གྱི་དབང་གིས་སྐྱེ་བ་ལེན་པ། སྙིང་རྗེའི་དབང་གིས་སྐྱེ་བ་ལེན་པ། དེ་ལས་སྨོན་ལམ་གྱི་དབང་གིས་སྐྱེ་བ་ལེན་པ་ཟེར་སྐྱེ་བ་ལེན་ཐངས་ལུ་ལེ་ཤ་འདུག་པ། ད་ང་བཅས་བཟུམ་ཅིག་འབད་བ་ཅིན་འཁོར་བ་ནང་ལུ་སྐྱེ་མི་འདི་ང་བཅས་ལུ་རང་དབང་མེད་ལགས། ཏེ་ད་རེ་རེ་རྒྱ་མཚོ་བཞིན་ལྷག་པ་ཡི། འོ་མ་འཐུངས་ཏེ་ད་དུང་སོ་སོ་ཡི་ཟེར། ཏེ་ད་ག་ཅི་ལོ། སྐྱེ་བའི་རྗེས་སུ་འབྲང་བའི་འཁོར་བ་པས། དེའི་ཕྱེ་མ་ཉིད་ཀྱིས་བཏུང་འཚལ་ལོ་ཟེར། ཏེ་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་བཤེས་པའི་སྤྲིངས་ཡིག་ནང་ལུ་གསུངས་དོ་བཟུམ་སྦེ་ང་བཅས་ཀྱིས་ཏེ་ད་འཁོར་བ་སྐྱེ་བ་ལེན་ཏེ་གི་སྦེ་ཨའི་གི་ཨོམ་འཐུང་འཐུངམ་ད་ཚུན་ཚོད་ནང་འཁོད་ད་ལྟོ་གི་སྐྱེ་བ་འདི་གི་ཚུན་ཚོད་ཀྱི་ཡར་ལྟབ་ལུ་ང་བཅས་ཀྱིས་མནོ་བསམ་ཅིག་བཏང་བ་ཅིན་ཨའི་གི་ཁོག་པ་ལས་མར་སྐྱེས་ཏེ་གི་ཨའི་གི་ཨོམ་འཐུང་འཐུངམ་ཙམ་ཅིག་ར་འཁོར་བ་སྐྱེ་བ་ལེན་ལེནམ་གི་ཏེ་ད་ཨོམ་འདི་བསགས་བཞག་འབད་བ་ཅིན་ད་ལྟོ་ང་བཅས་ར་ཕྱོགས་ཀྱི་མཐའ་ཡས་རྒྱ་མཚོ་ག་དེ་སྦེ་འདུག། ཏེ་མཐའ་ཡས་རྒྱ་མཚོ་ཟེར་བ་ཅིན་ད་རེས་ནངས་པ་མི་མང་ཤོས་ཀྱིས་མི་གོ་ལགས། ཏེ་པེ་སི་ཕིག་ཨོ་ཤན་ལོ། དེ་ལས་ཨེཊ་ལན་ཊིག་ཨོ་ཤན་ལོ་ཟེར་སླབ་དགོ་སྨོ། ཨིན་ཌི་ཡན་ཨོ་ཤན་ལོ། ཨ་རབ་ཀྱི་ཨོ་ཤན་ལོ་ཟེར། ད་ཨ་ནི་བཟུམ་སྦེ་བེ་ཨོཕ་བེང་གཱལ་ལོ་ཟེར་མི་འདི་ཚུ་མས་ལགས། ད་ཨ་ནི་ང་བཅས་ནཱ་ད་ལྟོ་ཏེ་ད་རྒྱ་མཚོ་སྦོམ་ཤོས་འདི་ཚུ་ད་ང་བཅས་ཀྱི་འཛམ་བུ་གླིང་འདི་ཏེ་མང་ཆེ་བ་ཆུ་དང་ས་འབདཝ་ད་ལུ་བརྒྱ་ཆ་60ལྷགཔ་ཅིག་ཏེ་མཚོ་འབད་དེ་འབད་དེ། ཏེ་ད་བརྒྱ་ཆ་30ལྷགཔ་ཅིག་གིས་ཏེ་ས་ཆ་གིས་ད་ཨ་ནི་རྒྱ་མཚོ་གི་ཚད་དང་ས་ཆ་གི་ཚད། ད་ང་བཅས་ཀྱི་ཨ་ནི་གནས་སྟངས་འདི་འབད་བ་ཅིན་ནཱ་ཨེ་ཤི་ཡ་ཕར་ད་ཨ་མི་རི་ཀ་དེ་ལས་ཨ་ཕི་རི་ཀ་དེ་ལས་ང་བཅས་ར་མི་ཌལ་ཨིསཊ་ཨ་རབ་ཀྱི་རྒྱལ་ཁབ་དེ་ལས་ཨོསི་ཊེ་ལི་ཡ་ད་ཨ་ནི་སྦེ་འདུག་པ་སྨོ། ད་ཨ་ནི་འདི་ཚུ་གི་བར་ན་ཀོ་ལ་བ་ཆ་མཉམ་རྒྱ་མཚོ་ཨིན་ལགས། ད་ཨ་ནི་རྒྱ་མཚོ་ཨིནམ་ལས་བརྟེན་ཏེ་གིས་ད་ང་བཅས་ཀྱིས་སྐྱེ་བ་ལེན་ལེནམ་གྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ད་ཚུན་ཚོད་ཀྱི་ནང་འཁོད་སྐྱེ་བ་ལེན་ཏེ་ཨའི་གི་ཨོམ་འཐུང་འཐུང་མི་གི་ཨོམ་འདི་བསགས་བཞག་པ་ཅིན་ད་ཨ་ནི་གི་རྒྱ་མཚོ་འདི་ཡང་མངམ་ཅིག་ཐོན་འོང་ཟེར། ད་ལྟོ་ཡང་ང་བཅས་ཀྱིས་ད་ལྟོ་རང་གི་སེམས་འདི་ལུ་དྲན་པ་བསྟེན་ཏེ་གིས་སྦེ་དམ་པའི་གི་ཆོས་ཡང་དག་པ་ཅིག་འབད། འཁོར་བ་ལས་གྲོལ་ནི་གི་ཐབས་ཤེས་ཅིག་མ་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ཡང་ད་རུང་འཁོར་བ་ལུ་ཡང་ནས་ཡང་དུ་སྐྱེ་བ་ལེན་ཏེ་གིས་སྦེ་སྐྱེ་ཤི་སྐྱེ་ཤི་སྐྱེ་ཤི་སྦེ་ར་སྡོདཔ་མས་ལགས། ད་ཨ་ནི་བཟུམ་སྦེ་ང་བཅས་ནཱ་དུས་ཚོད་ཀྱི་ནམ་བྱཱར་དང་དགུན་གྱི་དུས་ཚོད་ཟེར་འདུག་མེན་ན། དགུན་རྫོགས་སེར་ཁ་འོང་། སེར་ཁ་རྫོགས་བྱཱར། བྱཱར་རྫོགས་སོ་ཁ། ད་རུང་ཨ་ནི་སྦེ་འོང་དོ་བཟུམ་སྦེ་ར་ང་བཅས་ཀྱི་སྐྱེ་བ་འདི་ཨ་ནི་སྦེ་འོང་སྡོད་ནི་མས་པ། ད་ཨ་ནི་སྦེ་འོང་སྡོདཔ་ལས་བརྟེན་ཏེ་ད་ལྟོ་ད་ཨའི་གི་ཁོག་པ་ལས་མར་སྦེ་ཏེ་སྐྱེས་ཏེ་གིས་སྦེ་ཨིན་རུང་འདྲ། ཏེ་ད་ང་བཅས་ར་ ཨའི་ཟེརཝ་ད་ཨིན་ཅི་མིན་ཅི་འགྲོ་བ་མི་རྐྱངམ་ཅིག་མེན་པས་སྨོ། ཏེ་ད་སེམས་ཅན་མང་ཆེ་བ་ལུ་ཨའི་ཡོད། ད་ང་བཅས་ར་རྫུས་སྐྱེས་བཟུམ་ཅིག་འབད་བ་ཅིན་དེ་ལས་ཏེ་ད་མེ་ཏོག་པདྨ་དང་དེ་ཚུ་ནང་ལུ་རྫུས་ཏེ་སྐྱེ་མི་ཚུ་མས། ད་དེ་བཟུམ་སྦེ་ང་བཅས་ར་དྲོད་གཤེར་ལས་སྐྱེས་པ་ཟེར་ཏེ་གནམ་བྱཱར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འཇིག་རྟེན་མི་ནག་པའི་གི་བློ་ཟེར་ནང་ལུ་སླབ་ནི་ཡོད། ཤིང་ཀ་བ་བ་གི་མ་རྐྱབ། ཤིང་ཀ་བ་བ་གི་ཅན་འབྱུང་ཟེར་ཨ་ཟུར་མ་ཟུར་ཐོན་འོང་ཟེར་ཨིན་མས། སྤང་གི་རྡོ་ལས་ཁ་མ་ལྷོ། སྤང་གི་རྡོ་ལས་ཁ་ལྷོ་ཇོ་མོ་ཨ་ཟུར་མ་ཟུར་ཐོན་འོང་ཟེར། ཏེ་ཨ་ནི་སྦེ་ང་བཅས་ར་བློ་ཟེར་མཁན་འདི་ཚུ་གིས་བློ་ཟེར་མཇུག་ད་སླབ་ནི་འདུག་པ། ད་ཨ་ནི་དྲོད་གཤེར་ལས་སྐྱེས་པའི་གི་སེམས་ཅན་བཟུམ་ཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ང་བཅས་ར་གནམ་བྱཱར་ཏེ་ད་ཨ་ནི་ཤིང་ཀ་ཤིང་ཀ་ཟེར་མི་ཅིག་ཡོད་པ། ད་མང་ཤོས་ཀྱིས་ཤེས་དོ། ཨ་ནི་ཤིང་ཀ་འདི་ཚུ་སྦོ་བཅག་སྟེ་འདུག་མས། ཨ་ནི་སྦོ་འདི་གུ་གི་རྐྱབ་ཁ་ཕྱེ་ཅིག་ཨ་ནཱ་ལས་གནམ་མེད་ས་མེད་འབྱུང་ཟེར་ཐོན་ཡོད་པ་ལགས། ད་དེ་བཟུམ་སྦེ་གནམ་བྱཱར་སྤང་ནང་ཕར་འགྱོ་སྟེ་ལྟ་ཤིག། ད་ཇོ་མོ་གི་མེ་ཏོག་སེམས་ཅན་ཕྲ་མོ་ག་དེམ་ཅིག་འདུག། ད་ཨ་ནི་སྦེ་འབདཝ་ད་ད་ང་བཅས་ར་ད་ཨའི་གི་ཨོམ་འཐུང་ནི་གི་དབང་དུ་བཏང་བ་ཅིན་ད་སོ་སོ་ནང་འཁོད་འཐུང་ཚར་ཚརཝ་འདི་ཨ་ནེམ་ཅིག་བསགས་བཞག་འབད་བ་ཅིན་ཏེ་ཕྱོགས་ཀྱི་རྒྱ་མཚོ་བ་ལྷག་པའི་འབྱུང་ཟེར། ནཱ་ལས་ཕར་ཡང་ང་བཅས་ར་གིས་དྲནམ་བཏོན་ཏེ་གིས་སྦེ་ཏེ་འཁོར་བ་ལས་གྲོལ་ནི་གི་ལཱ་ཅིག་མ་འབད་བ་ཅིན་ད་ལྟོ་དེ་བ་མངམ་ཅིག་འཐུང་ཟེར་ཏེ་ཀླུ་སྒྲུབ་ཀྱིས་གསུངས་ཏེ་འདུག་པ་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་འཁོར་བར་གནས་ཀྱང་འཁོར་བའི་སྐྱོན་གྱིས་མ་གོས་པ། འགྲོ་དོན་མཛད་པ་གསུངས་ནུག་ཟེར། ད་རུང་ཡ་སངས་རྒྱས་དང་བྱང་ཆུབ་སེམས་དཔའ་ད་བྱང་ཆུབ་སེམས་དཔའ་ས་དང་པོ་ལས་ཡར་སྦེ་འགྱོ་དགོ་ལས། ཏེ་རང་རང་སོ་སོ་གི་ཏེ་ལ་ལུ་གིས་སྙིང་རྗེ་གི་དབང་གིས་སྐྱེ་བ་ལེན། ལ་ལུ་སྨོན་ལམ་གྱི་དབང་གིས་སྐྱེ་བ་ལེན། ད་ང་བཅས་ར་སོ་སོ་སྐྱེ་བོ་འདི་ཚུ་ལས་ཉོན་གྱི་དབང་གིས་རང་དབང་མེད་པར་འཁོར་བར་སྐྱེ་བ་ལེན་དགོ་སྨོ། ད་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་ངོ་མ་འདི་ཚུ་ཏེ་རུང་འཁོར་བ་ལུ་ང་བཅས་དང་འདྲ་འདྲ་སྦེ་སྐྱེས་ཏེ་འོང་སྟེ་འབད་ས་ཅིག་རུང་ཏེ་ད་ང་བཅས་ལུ་ཡོད་མི་གི་སྐྱོན་འདོད་ཆགས་ཞེ་སྡང་གཏི་མུག་ལ་སོགས་པ་འདི་ཏེ་ཁོང་ལུ་མིན་འདུག་པ་ཏེ། ད་ཨ་ནི་འབདཝ་ད་ལུ་ཏེ་དེ་ལས་ད་རང་གི་སེམས་ཉིད་རྟོགས་ཏེ་གིས་སྦེ་སེམས་ཅན་གྱི་འགྲོ་དོན་མཛད་པ་བྱོན་མི་ངོ་མ་སྤྲུལ་པའི་སྐུ་ངོ་མ་ཅིག་ཨིནམ་འདྲཝ་ཅིག་འབད་བ་ཅིན་འཁོར་བའི་སྐྱོན་གྱིས་མ་གོས་པ། འགྲོ་དོན་མཛད་པ་གསུངས་ཏེ་འདུག་གསུངས་མས། ཨིན་རུང་ཏེ་ད་རེས་ཁྲི་རབས་70་པ་ཁོ་ར་བཟུམ་ཅིག་གི་དབང་དུ་བཏང་བ་ཅིན་བདག་འདྲ་བདག་ལ་དེ་འདྲ་ཡི། ནུས་པ་མེད་པས་འཁོར་བར་སྐྲག་དགོས་བྱུང་ཟེར་མས། ད་ཁོང་ར་བཟུམ་ཅིག་ལུ་འབད་བ་ཅིན་ཏེ་ད་ཡར་སངས་རྒྱས་ལུ་མི་རེ་མར་འཁོར་བ་ལུ་འཁྱམས་མི་གི་དོགས་པ་མེད་པར་ད་ཨ་ནི་བཟུམ་གྱི་ཏེ་རྟོགས་པ་གི་གདེང་ཚད་མེད་ཟེར། དེ་ལས་བརྟེན་ཏེ་གིས་སྦེ་ཏེ་ད་དེ་འདྲ་ཡི་ནུས་པ་མེད་པས་འཁོར་བ་ད་འཁོར་བ་ལུ་སྐྱེས་ཏེ་འབད་ས་ཅིག་རུང་འཁོར་བའི་སྐྱོན་གྱིས་མ་གོས་པའི་གི་ཏེ་ནུས་པ་འདི་མིན་འདུག་ཟེར། ཏེ་ང་བཅས་ར་སྤྱིར་བཏང་གི་ནུས་པ་མེདཔ་འདི་མེན་མས་པ། ཏེ་ནུས་པ་གི་དབང་དུ་བཏང་བ་ཅིན་ང་བཅས་ར་མིག་མཐོང་ལག་ཟིན་གྱི་ཏེ་དབང་དུ་འབད་དེ་འབད་ས་ཅིག་རུང་ད་རེས་ཁྲི་རབས་70་པ་གིས་ད་དཔེ་བཞག་པ་ཅིན་ང་བཅས་ར་མར་ཕུན་ཚོགས་གླིང་གི་སོར་ཅན་ལོ། དེ་བཟུམ་སྦེ་མར་གཞལམ་སྒང་འགྱོ་སའི་གི་ལམ་བདག་གི་འདི་ཚུ་ལོ་ཟེར་ད་ག་ཏེ་གུ་ཏེ་སླབ་པ་གནམ་མེད་ས་མེད་ཀྱི་ས་རུད་ཆད། ཏེ་ག་དེ་སྦེ་འབད་རུང་གནམ་མ་མཐོངམ་ཏེ་ད་ལོ་ལྟ་བུ་ན་བུ་ས་རུད་ཆད་དེ་གིས་སྦེ་སྡོད་མི་འདི་ཚུ་ཡང་ཏེ་ཁྲི་རབས་70་པ་ཁོ་ར་བཟུམ་ཅིག་གིས་བྱོན། དེ་ནང་ལུ་ས་ཆུ་བུམ་གཏེར་རེ་བཙུགས། ཐུགས་སྨོན་གནང་བཞག་པའི་སྒོ་ལས་ད་ཨ་ནི་ཁོ་གིས་ས་ཆུ་བུམ་གཏེར་བཙུགས་རེ་བཙུགས་ཚད་ཅིག་དེ་ནང་ལུ་ད་ད་རེས་ནངས་པ་ས་རུད་ཐོན་ནི་མིན་ནུག་པ་ཏེ་ལགས། ད་ཨ་ནི་སྦེ་འབདཝ་ད་ལུ་ཨ་ནི་བཟུམ་གྱི་ནུས་པ་ཏེ་ད་ང་བཅས་ར་མིག་མཐོང་ལག་ཟིན་གྱི་ནུས་པ་ཨིན་མས་པ་དེ་ཚུ། ཏེ་ད་ད་ལྟོ་ང་བཅས་ཀྱི་དབང་དུ་བཏང་སྟེ་གིས་སྦེ་ཏེ་དེ་སྦེ་སོངམ་མ་གཏོགས་ཅིག་པོ་ད་རུང་ཏེ་ཁོ་ར་གིས་ར་དེ་སྦེ་གསུངས་ཏེ་ཟེར། ད་ཁོང་ལུ་ད་དེ་བཟུམ་མའི་གི་ནུས་པ་མེད་ཟེར་རུང་ཁོ་ར་གིས་གསུངས་ཏེ་མེན་ན་ཟེར་ཏེ་སླབ་ནི་གི་ཉེན་ཁ་ཡོདཔ་སྨོ། ད་ཨ་ནི་འབདཝ་ད་ལུ་ནུས་པ་མེད་མེན་ཟེར། ད་ལྟོ་ང་བཅས་ར་གི་མིག་མཐོང་ལག་ཟིན་ལུ་ར་ད་ཐ་ན་གཞན་འདི་ལུ་ས་རུད་རྡོ་རུད་ཟེར་མི་ཚུ་ཆད་ནི་འདི་ཚུ་འདི་ཏེ་ཡར་མགུ་ལས་མར་གནམ་མགུ་ལས་མར་ཆརཔ་ཆད་པའི་སྒོ་ལས་ས་གས་པ་ཟག་དྲགས་འདི་ཏེ་ཆད་ནི་ག་གིས་བཀག་མི་ཚུགས་ལགས། མར་ལས་རྩིགཔ་ག་དེ་སྦེ་རྐྱབ་བཞག་ས་ཅིག་རུང་རྩིག་པའི་རམ་འགྱོ་ཆརཔ་གིས་ཕམ་མི་སྒོ་ལས། ཨིན་རུང་ཨ་ནི་བཟུམ་མའི་གི་ཏེ་ད་འབྱུང་བ་བཞི་གི་གནོད་པ་འདི་ཚུ་ཡང་ད་ཧ་ལམ་གྲུབ་ཐོབ་ཐང་སྟོང་རྒྱལ་པོ་དང་ཁྱད་པར་མེདཔ་མས་པ། ཏེ་ཁོང་ར་གིས་ས་ཆུ་བུམ་གཏེར་བཙུགས། དེ་ནང་ལུ་ཐུགས་སྨོན་གནང་བཞག་ད་ཞིནམ་ལས་ད་ད་རེས་ནངས་པ་མར་སོ་རུད་ཅན་ལས་ཕར་ཏེ་ས་རུད་ཆདཔ་མས་ཟེར་གོ་ཡི་ག་ལགས། ང་བཅས་ཀྱིས་ཀྲོང་གསར་ལས་མར་གཞལམ་སྒང་འགྱོ་སའི་གི་ལམ་ཁར་གནམ་མེད་ས་མེད་འདྲོག་སི་སི་སྦེ་འདུག། ཨ་ནི་འདི་ཚུ་ནང་ལས་ཏེ་ཁོང་གིས་ད་ག་ཏེ་གུ་ཏེ་ལས་ཕར་ས་ཆུ་བུམ་གཏེར་བཙུགས་འབད་མི་འདི་ཚུ་ནང་ལུ་ད་ད་རེས་ནངས་པ་ས་རུད་ཆད་ནི་ར་མིན་འདུག་པ་ཏེ། ཨ་ནི་འདི་ཚུ་ང་བཅས་ར་ཤོབ་རྐྱབ་སྟེ་གིས་སྦེ་ཏེ་ད་ཨ་ནི་སྦེ་ཕོ་ཚོད་གུ་བཀལ་ཏེ་སྦེ་སླབ་པའི་ལོ་རྒྱུས་མེན་པ་ལགས། ཏེ་ངོ་མ་ཨིན། ག་ཡི་གེ་འབྲུག་མི་ཆ་མཉམ་གྱིས་ཏེ་མིག་མཐོང་ལག་ཟིན་གྱི་ཨིན། ཏེ་ནུས་པ་མེདཔ་མེན་ཟེར་ཞུ་དོ། ད་སྤྱིར་བཏང་གི་ད་ཏེ་ནུས་པའི་གི་ཆ་ཤས་ཅིག་ཨིན་མས་ལགས། ད་ཨ་ནི་བཟུམ་ཚུ་ལུ་ཏེ་ང་བཅས་ར་ཏེ་ད་དུ་བ་མཐོང་བ་ལས་བརྟེན་ཏེ་གིས་སྦེ་མེ་ཡོད་པ་ཤེས། ཆུ་བྱ་མཐོང་བ་ལས་བརྟེན་ཏེ་གིས་ཆུ་ཡོད་པ་ཤེས་ཟེར་སླབ་དོ་བཟུམ་སྦེ་དེ་གི་ནུས་པ་དང་ཏེ་བསྟན་པ་དང་སེམས་ཅན་གྱི་འགྲོ་དོན་མཛད་པའི་སྐབས་ཀྱི་ཏེ་ཕྲིན་ལས་མཛད་པ་ཕྲིན་ལས་ཀྱི་ཏེ་ནུས་པ་ལུ་བརྟེན་ཏེ་གིས་ཏེ་སྤྱིར་བཏང་གི་ཁོང་ར་གང་ཟག་ཕལ་པ་ཅིག་མ་ཡིན་པར་ང་བཅས་འདྲ་བ་ལས་ངན་གྱི་དབང་གིས་སྦེ་ལས་ངན་གྱི་དབང་གིས་སྦེ་འཁོར་བར་སྐྱེ་བ་མེན་པ་ཅིག་འདི་ཏེ་ང་བཅས་ར་ཏེ་ད་ག་གིས་ཏེ་དེ་ཤེས་པས་མནོཝ་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་སྤྱིར་བཏང་ད་ལྟོ་ཁོ་རང་གིས་གསུངས་མི་དབང་དུ་བཏངམ་ད་ལུ་བདག་ལ་དེ་འདྲ་ཡི་ནུས་པ་མེད་པས་འཁོར་བ་ལུ་སྐྲག་དགོཔ་བྱུང་ཟེར། འཁོར་བ་ལུ་སྐྲག་མི་འདི་དེ་ལས་བརྟེན་ཏེ་ཨིན། ཏེ་ད་འཁོར་བ་ལུ་སྐྱེ་ནི་འདི་འདྲོག་པས་ཟེར་གསུངམ་ཨིན་པས། སང་ན་ཡང་ན་འཁོར་བ་ལ་འཇིགས་ནས་ རང་ཉིད་དེ་ལས་ཐར་པར་འདོད་པ་ཉན་ཐོས་ཀྱི་རིགས་སུ་བཤད་པས་བདག་ཀྱང་ཉན་ཐོས་ཀྱི་རིགས་འདྲ་ཡིན་སྲིད་ཟེར་མས། སྤྱིར་བཏང་གི་ང་བཅས་ར་ཏེ་འཁོར་བའི་སྡུག་བསྔལ་ལུ་འཇིགས་ཤིང་སྐྲག། ཡར་ཐར་པའི་ཡོན་ཏན་མཐོང་དེ་ལུ་དད་པ་སྐྱེས་ཏེ་གི་སྦེ་ཏེ་འབད་མི་འདི་གང་ཟག་ཏེ་ད་རབ་འབྲིང་ཐ་གསུམ་གྱི་ནང་ལས་དབང་པོ་འབྲིང་གི་རིགས་ཏེ་ཉན་ཐོས་ཀྱི་རིགས་ཨིན་ཟེར་དེ་སྦེ་གསུངས་ཏེ་འདུག་པ། སྐྱེས་བུ་གསུམ་གྱི་ལམ་རིམ་ནང་འབདཝ་ད་ཨ་ནི་འབདཝ་ད་ལུ་ད་ཨ་ནི་སྦེ་ད་འཁོར་བ་ལུ་སྐྲག་ཐར་པ་ལུ་སྤྲོ་བ་སྐྱེས་འབད་མི་འདི་ཏེ་ད་ཉན་ཐོས་ཀྱི་རིགས་ཨིན་ཟེར་གསུངས་ཏེ་འདུག། ཅིག་འབད་བ་ཅིན་ཏེ་ད་ཁྲི་རབས་70པ་ཁོང་ར་ཉན་ཐོས་ཀྱི་རིགས་ཨིན་པ་སྲིད་འོང་ཟེར་མས་པ། ཉན་ཐོས་ཀྱི་རིགས་མཐའ་གཅིག་ཏུ་ཨིན་ཟེར་མེན་མས་ལགས། ཨིན་པ་སྲིད་ཟེར། ད་དེ་ཕར་གནས་སྟངས་ཅིག་ལུ་བལྟ་སྟེ་འབདཝ་ད་ད་ལྟོ་ཏེ་ད་འཁོར་སྲིད་པའི་བདེ་ལ་རྒྱབ་ཕྱོགས་ཤིང་ཟེར་ད་ནི་དྭགས་པོ་རིན་པོ་ཆེ་གིས་ཏེ་ད་ལམ་མཆོག་རིན་ཆེན་ཕྲེང་བ་ནང་ལུ་གསུངས་ཏེ་ཡོད་པ་ལགས། ད་ཨ་ནི་བཟུམ་སྦེ་ད་སྲིད་པའི་བདེ་བ་ལུ་རྒྱབ་ཀྱིས་ཕྱོགས། འཁོར་བ་ལུ་འཇིགས་ཤིང་སྐྲག། ཐར་པ་དོན་དུ་གཉེར་ཏེ་གི་སྦེ་ཏེ་རང་ཉིད་གཅིག་པུ་ཞི་བདེ་གི་བློ་སྐྱེས་ཏེ་གི་སྦེ་ཐར་པ་སྒྲུབ་མི་འདི་ཏེ་དབང་པོ་འབྲིང་ཉན་ཐོས་ཀྱི་རིགས་ཨིན་ཟེར་གསུངས་འདུག་པ། ད་ཨ་ནི་འདྲ་བ་ཡིན་སྲིད་ཟེར་མས། གང་ལྟར་ཡང་འཇིག་རྟེན་འདིར་སངས་རྒྱས་བྱང་སེམས་བསམ་བཞིན་འགྲོ་བའི་དོན་དུ་སྐྱེ་བ་བཞེས་པའི་སྤྲུལ་སྐུ་རྣམས་དང་ཟེར། ད་སྤྲུལ་སྐུ་ལུ་ཏེ་ལེ་ཤ་འདུག་ཟེར། ལྷག་པར་དུ་གདན་ས་སྙིགས་མ་ལྔ་བདོ་གི་དུས་ནང་ལྷོད་པའི་སྒང་ལས་ལགས། ཏེ་ང་རང་གི་འཚོ་བའི་གི་གནས་སྟངས་ལུ་བརྟེན་ཏེ་གི་སྦེ་ཏེ་མང་ཆེ་བ་ཅིག་ཏེ་ད་སྤྲུལ་སྐུ་བཟོ་མི་འདི་ད་ང་བཅས་ར་ག་གིས་མཐོང་ས་ཨིན་མས། ད་ཏེ་སྤྱིར་བཏང་གི་ང་བཅས་ཀྱིས་རུང་སྤྲུལ་སྐུ་འདི་ཚུ་ལུ་ཁ་བཏང་སྟེ་གི་མེན། སྤྱིར་བཏང་གི་ད་རེས་ནངས་པ་གི་གནས་ཚུལ་ཨ་ནེམ་ཅིག་གུ་ལྷོད་སོ་འདུག་པ་ལགས། ཏེ་ད་སྤྲུལ་སྐུ་མཚན་ཉིད་པ་ཡང་ཡོད་ད་ཡོད་དེ་སྨོ་ཤིག་ལགས། ཏེ་ད་སྤྲུལ་སྐུ་མཚན་ཉིད་པ་མ་པ་ལས་མེད་ཟེར་ལོ་རྒྱུས་མེན་པ་ལགས། ད་ཨ་ནི་འབདཝ་ད་ལུ་ད་བརྒྱ་ཆ་ལས་ཏེ་གྱངས་ཁ་རྐྱབ་པ་ཅིན་ཏེ་ད་མཚན་ཉིད་པ་འདི་ཉུང་སུ་ཅིག། དེ་ལས་མཚན་ཉིད་པ་མ་ཡིན་པ་ཏེ་རྗེས་མཐུན་ཙམ་འདི་མང་སུ་ཅིག་འབདཝ་ད་ལུ་ཏེ་མང་མི་འདི་གིས་གང་མང་མི་འདི་ཤུགས་ཆེ་འགྱོ་བའི་སྒང་ལས་ཏེ་ངོ་མ་ཨིན་མི་འདི་མེདཔ་བཏང་ད་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་ད་སྤྲུལ་སྐུ་གི་དབང་དུ་བཏང་པ་ཅིན་འཇིག་རྟེན་འདི་སངས་རྒྱས་བྱང་སེམས་བསམ་བཞིན་འགྲོ་བའི་དོན་དུ་སྐྱེ་བ་བཞེས་པའི་སྤྲུལ་སྐུ་ཡང་ཡོད་ཡོད་ཟེར་མས་པ་ལགས། སྤྲུལ་སྐུ་རྣམས་དང་ཚུ་སྤྲུལ་སྐུ་ཆ་མཉམ་ར་ཏེ་རྫུན་པ་ཨིན། ཆ་མཉམ་ར་ཏེ་ད་བསྟན་པ་དང་སེམས་ཅན་ལུ་ཕན་མི་ཐོགས་ཟེར་ལོ་རྒྱུས་མེད་ཟེར། དང་པ་འདི་འཇིག་རྟེན་འདི་ནང་ལུ་ང་བཅས་ར་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་བསམ་བཞིན་དུ་ཁོང་ར་གི་སྔོན་སློབ་པ་ལམ་གྱི་གནས་སྐབས་ནང་གི་སྨོན་ལམ་གྱི་སྟོབས་ལས་བརྟེན་ཏེ་གི་སྦེ་གདུལ་བྱ་གི་ང་བཅས་ར་བསོད་ནམས་ལས་བརྟེན་ཏེ་གི་སྦེ་དགོངས་འཛོམས་ཏེ་གི་སྦེ་ཏེ་སྤྲུལ་པའི་སྐུ་སྦེ་བྱོན་མི་བསམ་བཞིན་དུ་སྐྱེ་བ་བཞེས་པའི་གི་སྤྲུལ་སྐུ་རྣམས་དང་ཟེར་གཅིག་མས། སྡེ་ཚན་གཅིག། ད་སྤྲུལ་སྐུ་སྡེ་ཚན་གཉིས་པ་འདི་ལགས། སྐྱེ་བོ་གཞན་གྱི་དྲན་འཕྲུལ་ལ་བརྟེན་ནས་བཟོས་པའི་སྤྲུལ་སྐུ་རྣམས་དང་ཟེར། ད་ཨ་ལུ་ཁོ་ར་སྤྲུལ་སྐུ་ཆུང་ཀུ་ཅིག་སྦེ་བཞུགས་པའི་སྒང་ལས་ཁོ་ལུ་དེ་བཟུམ་མའི་རྣམ་གཞག་མེད་པ་ཏེ། ཨིན་རུང་ཏེ་སྐྱེ་བོ་གཞན་ད་རང་གི་ཕམ་སྤུན་ཆ་ཨིན་རུང་འདྲ། གཉེན་ཉེ་བོ་ཨིན་རུང་འདྲ། རྟག་སྟོབས་སློབམ་ཨིན་རུང་འདྲ། ད་དེ་ཚུ་གི་དྲན་འཕྲུལ་ལུ་བརྟེན་ཏེ་གི་སྦེ་བཟོ་མི་ལེ་ཤ་ཡོད་ལགས། དེ་ག་ཅི་སྨོ་ཟེར་བ་ཅིན་རང་གི་ཁེ་ཕན་ལུ་བལྟ་སྟེ་མས་པ། ད་དེ་སྤྲུལ་སྐུ་ཁོ་ར་ལུ་ཁག་མེད་ལགས། ཁོ་ར་ལོ་ཆུང་ཀུ་མས། མནོ་ནི་མ་བལྟ། ག་ཀུ་མ་ཤེས་པར་རོགས་གཞན་གྱིས་ཁོ་སྤྲུལ་སྐུ་ཨིན་ཟེར་བཟོ་ཐག་བཅད། ཡར་མོ་བཏབ་མར་བཏབ། ཡར་ལས་ཨ་ནི་སྦེ་བབས་ཏེ་ལོ། མར་ལས་ཨ་ནི་སྦེ་ལུང་བསྟན་ཏེ་ལོ་ཟེར་འབད་ཞིནམ་ལས་ཏེ་བཟོ་བཏང་ད་མས་པ་ཏེ། ཨ་ནི་འབདཝ་ད་ལུ་སྐྱེ་བོ་གཞན་གྱི་དྲན་འཕྲུལ་ལ་བརྟེན་ནས་བཟོ་བའི་སྤྲུལ་སྐུ་འདི་ལུ་སྤྲུལ་སྐུ་ཁོ་ར་ལུ་ཏེ་ཁག་མེད་ཟེར་ཞུ་ནི། སྤྲུལ་སྐུ་ཁོ་ར་ལོ་4དང་5སྦེ་སྡོད་པའི་སྒང་ལས་ཏེ་ད་རོགས་ཀྱིས་ཏེ་སྤྲུལ་སྐུ་བཟོ། ད་ཨ་ནི་ང་བཅས་ཀྱི་བླ་མའི་གི་སྤྲུལ་སྐུ་ཨིན་ལོ། ཨ་ནི་ཨ་ནཱ་གི་ཏེ་བསྟན་འཛིན་ཨིན་ལོ་ཟེར་ཞིནམ་ལས་དེ་གི་ལཱ་འབད་མི་གི་ཏེ་མི་འདི་ཚུ་ཁོང་རའི་གི་ཁེ་ཕན་ལུ་བལྟ་སྟེ་མས་པ། ད་དེ་ནང་ལུ་ང་བཅས་དང་འབྲེལ་བ་མེད་པའི་གི་མི་ཅིག་ད་ལྟོ་རོགས་སྤྲུལ་སྐུ་ཨིན་ཟེར་མཐོང་པ་ཅིན་ང་བཅས་འབད་ཧོམ་མི་བདེ་བཅའ་ཧོམ་མི་བདེ་ཟེར། དེ་བཟུམ་སྦེ་ང་བཅས་ལུ་དབང་ཚད་མེདཔ་འགྱོ་འོང་ཟེར། ད་ཨ་ནི་སྦེ་འབད་འབདཝ་ལས་རང་གི་སྟབས་བདེ་སྡུག་ལུ་བལྟ་སྟེ་ད་རེས་ནངས་པ་ང་བཅས་ར་པར་ཊི་འདི་ཚུ་གིས་ཏེ་རང་གི་པྲེ་སི་ཌེནཊ་བསྐོ། ད་ཨ་ནི་གི་རྒྱབ་སྐྱོར་འབད་ཞིནམ་ཏེ་སྲིད་བློན་ལོ་པྲེ་སི་ཌེནཊ་ལོ་ཟེར་བསྐོ་མི་འདི་ཚུ་བཟུམ་མས་པ། ད་འདི་ཚུ་ག་ཅི་སྦེ་བསྐོཝ་སྨོ། རྒྱལ་ཁབ་དང་ཏེ་ད་ཏེ་མི་སེར་གྱི་མནོ་བསམ་བཏང་སྟེ་མེན་པར་ཏེ་རང་གི་བདེ་སྡུག་བལྟ་སྟེ་གི་སྦེ་དེ་ལས་ཏེ་རང་གི་པར་ཊི་འདི་ཐོབ་པ་ཅིན་དེ་ལས་ཏེ་ང་བཅས་སྟབས་བདེ་སྨ་རེ་ཟེར། ང་བཅས་པར་ཊི་འདི་གཞུང་ཐོབ་ཆེ་བ་ཅིག་འབད་དེ་ལས་ང་བཅས་ཀྱིས་ཨ་ནེ་འབད་ཚུགས་ཨ་ནེ་འབད་ཚུགས་ཟེར་རང་གི་ཁེ་ཕན་ལུ་བལྟ་སྟེ་གི་སྦེ་དེ་ལས་ཏེ་རྒྱབ་སྐྱོར་འབད་མི་ཅིག་ཡོདཔ་སྨོ། ཨ་ནི་བཟུམ་སྦེ་ད་རེས་ནངས་པ་རྒྱལ་ཁབ་ག་ཏེ་ར་འབད་ཅི་རུང་ལགས། མང་ཆེ་བ་ནང་ལུ་ཡར་དཔོན་པྲེ་སི་ཌེནཊ་ཨིན་རུང་པ་རའིམ་མི་ནིསི་ཊར་ཨིན་རུང་ཁོང་ལུ་དབང་ཚད་གནམ་མེད་ས་མེད་མེདཔ་ཏེ་ལགས། དབང་ཚད་ཆ་མཉམ་རོགས་པར་ཊི་གི་ལག་པར་ཨིན། པར་ཊི་གི་ལག་པར་འབད་དགོཔ་ལས་ཏེ་རོགས་པར་ཊི་འདི་ཚུ་གིས་ཤུགས་རྐྱབ་འགྲོ་སོང་བཏང་དེ་ལས་མི་འདི་ཚུ་ལུ་ཏེ་ཕར་དང་ཚུར་དེ་མི་སླབ། ཁོ་ནང་བླུག་པ་ཅིན་དྲག་ཟེར། ཁོ་ཨ་ནེ་སྦེ་ཡོད་ཟེར། འཇོན་པོ་ཡོད་ཟེར། མི་ལེགས་ཤོམ་ཡོད་ཟེར་འབད་ཞིནམ་ལས་ཏེ་ཁོ་ཡར་བསྐོ་བཞག་འབད་ཞིནམ་ལས་ད་ཨ་ནི་ལས་རྒྱབ་ཁ་ལས་ལཱ་འབད་མི་སོ་སོ་འབད་དེ་འབད་དེ། ཏེ་སོ་སོ་འབད་དགོཔ་ལས་ཏེ་ཁོ་ཕར་ཕྱི་ཁར་སྟོན་ནི་རྐྱངམ་ཅིག་ཏེ། ཁོ་ཕར་དཔེར་ན་ལུ་ང་བཅས་ར་བེསི་ཀབ་བཙུགསཔ་ད་ལུ་ང་བཅས་ཀྱི་ནཱ་ཨ་ནི་གློག་བརྙན་འདི་ཚུ་བལྟཝ་ད་ལུ་གློག་བརྙན་ནང་ལུ་ག་ཅི་མཐོངམ་སྨོ། གློག་བརྙན་ནང་ལུ་ད་ཕོ་འཁྲབ་རྩེདཔ་མོ་འཁྲབ་རྩེདཔ་དེ་དང་གཅིག་ཁར་གྱི་ཆ་རོགས་གཉིས་གསུམ་ཅིག་སྨོ་ཏེ་ཨིན་མས། དེ་འབདཝ་ད་ལུ་དེ་ནང་ལུ་ཕོ་འཁྲབ་རྩེདཔ་དང་མོ་འཁྲབ་རྩེདཔ་ལུ་དབང་ཚད་ག་ནི་ཡང་མེད་པ་ཏེ། ཕོ་འཁྲབ་ཚད་དང་མོ་འཁྲབ་ཚད་འདི་ཆ་མཉམ་ད་ཌའི་རེཀ་ཊར་པྲོ་ཌིའུ་སར་ཨ་ནི་འདི་ཚུ་དང་གཅིག་ཁར་འཁྲིལ་དགོ་ལགས། ཨ་ནི་སྦེ་འབད་ཟེར་མི་འདི་འབད། བཞག་ཟེར་མི་འདི་བཞག་ཡ། ད་འབདན་ཁྱོད་ད་ཙིགཔ་ཟ་དགོ་སྨ་རེ་ཟེར་ཌའི་རེཀ་ཊར་འདི་གིས་སླབ་མས་ཏེ། སི་ཀྲིཔ་འདི་ལག་པར་བཤེད་སྦེ་སྦེ། ད་ཨ་ནཱ་ལས་ཁྱོད་ཡར་ལོངས་ཤིག་ཟེར། སྐད་ཨ་ནི་སྦེ་རྐྱབ་ཤིག་ཟེར། ཡ་ད་མོ་འཁྲབ་ཚད་འདི་ཨ་མ་ལས་ཡར་ཤོག་ཤིག་ཟེར། ཁྱོད་ཀྱིས་ཨ་ནི་སྦེ་སླབ་ཤིག་ཟེར། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་བལྟ་བ་ན་ཚུ་ཁོང་གཉིས་ཁོང་ར་གཉིས་ར་ཨ་ནི་སྦེ་འབད་དོ་འདྲས་མནོཝ་མས། དེ་འབདཝ་ད་ཁོང་གཉིས་ཀྱི་རྒྱབ་ཁ་ལས་ཁོང་ལུ་དབང་ཚད་ག་ནི་ཡང་མེད་ལགས། ཕོ་འཁྲབ་ཚད་དང་མོ་འཁྲབ་ཚད་འདི་ཚུ་ཆ་མཉམ་རྒྱབ་ཁ་ལས་ཀྱི་རོགས་ཕར་ཀི་ཏབ་གུ་བྲིས་བཞག་པའི་སི་ཀྲིཔ་ཟེར་སླབ་མས་སྨོ། ཨ་ནི་དང་འཁྲིལ་འབད་ཞིནམ་ལས་དེ་ལས་ཏེ་ཌའི་རེཀ་ཊར་འདི་གིས་ཏེ་ཨ་ནི་སྦེ་འབད་ཤིག་ཟེར། ད་གདོང་ཨ་ནཱ་བསྒོར་ཤིག་ཟེར། ད་འབདན་སྐད་ཨ་ནི་སྦེ་རྐྱབ་ཤིག་ཟེར། ད་ཞབས་ཁྲ་ཨིན་སྨ་རེ་ཟེར། ཨ་ནི་བཟུམ་སྦེ་ར་ང་བཅས་ར་སྤྲུལ་སྐུ་ལ་ལུ་ཅིག་ཁོང་ར་ལུ་དབང་ཚད་ག་ནི་ཡང་མེད། ལོ་4དང་5ལས་ཏེ་རོགས་དེ་ནང་གི་ཏེ་སྡེ་ཚན་ཨིན་རུང་སློབ་མའི་གི་སྡེ་ཚན་ཨིན་རུང་སྦྱིན་བདག་གི་སྡེ་ཚན་ཨིན་རུང་དགོན་པ་ནང་གི་ཁོང་ར་གི་སྡེ་ཚན་འདི་ཚུ་གིས་ཏེ་རང་གི་མི་འདི་ཏེ་སྤྲུལ་སྐུ་བཟོ་ཡར་བསྐོ་བཞག་འབད་ཞིནམ་ལས་དེ་ལས་ཏེ་མར་ལས་ཆ་མཉམ་ར་དབང་ཚད་ཁོང་གི་ལག་པར། ད་རེས་མི་ཨ་ནི་ཐོན་འོང་ཟེར་ཨ་ནི་སྦེ་གསུང་དགོ་སྨ་རེ་ཟེར། ཁོ་ཨ་ནི་རོགས་ཧེ་མ་ཏེ་ཆོས་ཀྱི་སྐུ་གོང་མ་འདི་བཞུགས་པའི་སྐབས་ལུ་ཨ་ནི་སྦེ་འབདཝ་ཨིན་སྨ་རེ་ཟེར། ད་ཨ་ནི་འདི་ཚུ་ཧེ་མ་ལས་ཏེ་ང་བཅས་ར་ནཱ་ཏེ་ཨ་ནི་སྦེ་ནཱ་ཏེ་སྦེ་མནོ་བསམ་བཏངམ་ད་གློག་བརྙན་རྩིས་དོ་བཟུམ་ཅིག་ར་མ་པ་ཨ་ནི་འདི་ཚུ་ལགས། ད་ཨ་ནི་སྦེ་སྐྱེ་བོ་གཞན་གྱི་དྲིན་འཕྲིན་ལ་བརྟེན་ནས་བཟོས་པའི་སྤྲུལ་སྐུ་རྣམས་དང་ཟེར་མི་འདི་ཨ་ནི་མས་ལགས། ད་ཏེ་སོ་སོ་ཕྱེ་དགོཔ་ཁག་ཆེ་སྨ་རེ། ད་དེ་ལས་ཏེ་ལ་ལུ་ཅིག་རོགས་ཕམ་མགུ་འདི་དྲག་སྟེ་གིས་སྦེ་ཕ་མ་གིས་སྦེ་ཏེ་རང་གི་ཨ་ལུ་སྤྲུལ་སྐུ་བཟོ་བཏང་མི་འདུག་སྨོ་ཤིག་ལགས། ད་ཏེ་ད་ལྟོ་ཕར་ལས་ཀྱི་ལོ་རྒྱུས་མེན་ལགས། ཏེ་ཧེ་མ་ལས་ཏེ་ད་ང་བཅས་ར་ཏེ་ད་གཙོ་བོ་འདི་ང་བཅས་ར་བོད་ཀྱི་རྒྱལ་ཁབ་ནང་ལས་མར་དར་ཏེ་འོངམ་མས། ཏེ་རོགས་གཞན་ཁ་ལས་ཕར་སྤྲུལ་སྐུ་ངོས་འཛིན་འབད་ཡི་ལོ་ཟེར་དེ་བཟུམ་མའི་ག་ནི་ཡང་མིན་ནུག། ཏེ་བོད་ཀྱི་རྒྱལ་ཁབ་ནང་ལས་མར་དར་ཏེ་འོངམ་ད་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བོད་དང་ཐག་ཉེ། ཆོས་འདི་ཚུ་ཡང་ཡར་ལས་མར་དར། བླམ་འདི་ཚུ་ཡང་མར་ཚུར་ཡར་ལས་མར་བྱོན་འབདཝ་ད་ལུ་ཏེ་ཡར་གྱི་ལུགས་སྲོལ་བཟང་པོ་འདི་ང་བཅས་ཀྱིས་གནམ་མེད་ས་མེད་ཤེས་མི་ཚུགས་པས། ངན་པ་འདི་ཏེ་བྱང་འགྱོ་བས་པ། ད་ཨ་ནི་གི་སྐྱོན་ཅིག་འདུག་ལགས། རྣམས་དང་ཟེར། ད་ལ་ལུ་ཅིག་རོགས་ཧེ་མ་རོགས་སྤྲུལ་སྐུ་ཨིན་མི་གི་ལོ་རྒྱུས་ཡང་མེད་ལགས། ག་ཅི་ཨིན་མི་ལོ་རྒྱུས་ཡང་མེད། ད་ཧ་ལམ་ཅིག་རང་དྲན་པ་བལྟ་སྦེ་གོ་ལོ་ཝའི་ད་ང་དེ་སྦེ་སྡོད་པ་མི་བཏུབ་པས་སྨ་རེ་ཟེར། ད་ག་དེ་སྦེ་འབད་བ་ཅིན་དྲག་ག་ཟེརཝ་ད་ལུ་ད་ཨ་ནི་གི་སྤྲུལ་སྐུ་ཅིག་བླམ་ཨ་ནི་གི་སྤྲུལ་སྐུ་ཅིག་བཟོ་བ་ཅིན་ང་ལུ་ཐོབ་ཐང་ཨ་ནི་སྦེ་འོང་ནི་མས། མི་གི་ཡིད་ཆེས་ཨ་ནི་སྦེ་སྐྱེ་ནི་མས་ཟེར། ད་ཚེ་ཕྱི་མ་ཟེར་མི་འདི་ཏེ་ད་ཨ་ནི་གི་སྐབས་ལུ་ལོ་རྒྱུས་མེད་ལགས། ཚེ་ཕྱི་མ་ལས་རྒྱུ་འབྲས་ཟེར་མི་འདི་ཏེ་དཔང་དུ་བཙུགས་ཏེ་གི་མཐོང་པ་ཅིན་དེ་སྦེ་ར་མེད་པས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་རང་ཉིད་ཀྱི་ཐབས་ཤེས་སྣ་དགུ་བསྐོར་ནས་ཟེར་ད་ཐབས་ཤེས་འདྲཝ་མ་འདྲཝ་ལེ་ཤ་བསྟེན་ཏེ་གི་སྦེ་ལགས། ཏེ་ཁས་ལེན་པའི་སྤྲུལ་སྐུ་བཅས་ཀྱི་ནང་དུ་ཟེར། དེ་ལས་ཏེ་ང་ཨ་ནི་གི་སྤྲུལ་སྐུ་མེན་མ་ཨིན་ཟེར། ཨ་ནི་སྦེ་ཨིན་ཟེར། ད་ཨ་ནི་སྦེ་ཨིན་ཟེར་འབད་ཞིནམ་ལས་ད་ཨ་ནི་བཟུམ་གྱི་སྤྲུལ་སྐུ་གི་སྦུག་ལུ་རང་སྐྱིད་ཆེ་བ་ཅིན་ཟེར་མས་པ། ད་སྤྲུལ་སྐུ་ཁག་གསུམ་ལགས། ཏེ་ལ་ལུ་ཅིག་རོགས་མ་པ་ལས་བསམ་བཞིན་དུ་ཏེ་སེམས་ཅན་གྱི་དོན་དག་ལུ་འགྲོ་དོན་མཛད་པར་བྱོན་མི་གི་སྤྲུལ་སྐུ་ངོ་མ་ཅིག་འདུག། ལ་ལུ་ཅིག་རང་གི་སྐྱེ་བོ་གཞན་གྱི་དྲིན་འཕྲིན་རང་གི་ཕམ་ཨིན་རུང་ག་ཅི་ཨིན་རུང་སྡེ་ཚན་ཨིན་རུང་དེ་ཚུ་གིས་རང་དབང་མེད་པར་བཟོ་བཞག་བཞགཔ་ཅིག་མས། ཏེ་ང་སྤྲུལ་སྐུ་སྦེ་མི་སྡོད་ཟེར་སླབ་རུང་ཉན་མི་བཏུབ་པས། ཁྱོད་སྡོད་ས་འདི་ཨ་ནཱ་ཨིན་ཟེར། ཁྱོད་ར་སྡོད་ཟེར་ས་ནང་སྡོད་ཤིག་ཟེར། སླབ་ཟེར་མི་འདི་སླབ་ཤིག་ཟེར་ཨིན་མས། ད་ཨ་ནི་བཟུམ་མའི་བྱུ་ཧེ་མ་ལེ་ཤ་ཡོད་ཐོན་ཡི་ལགས། ཁོང་གིས་ང་སྤྲུལ་སྐུ་མེན་ཟེར་སླབ་རུང་ང་ཉན་མི་བཏུབ་པས་ཟེར། ཁོང་ཁོང་རའི་གི་ཁེ་ཕན་བལྟ་སྟེ་ང་སྤྲུལ་སྐུ་བཟོ་སྟེ་བཞག་མི་ཟེར་ན་གཞན་བྱུ་ལེ་ཤ་ཐོན་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ད་སྐྱེ་བོ་གཞན་གྱི་དྲིན་འཕྲིན་ལ་བརྟེན་ནས་བཟོས་པའི་སྤྲུལ་སྐུ་རྣམས་དང་། རང་ཉིད་ཀྱི་ཐབས་ཤེས་སྣ་དགུ་བསྐོར་ནས་ཟེར་ཏེ་རང་ར་ཏེ་འཇོན་དྲགས་མཁས་དྲགས་མགུ་འདི་དྲགས་ཏེ་གི་སྦེ་ཏེ་སྤྲུལ་སྐུ་སྦེ་ཐོན་འོང་མི་ལགས། ཏེ་ཁས་ལེན་པའི་སྤྲུལ་སྐུ་བཅས་ཀྱི་ནང་དུ་ཟེར་ཨ་ནི་གསུམ་གྱི་ནང་འཁོད་ནང་ལུ་རང་ཉིད་སྐྱེ་བ་ལེན་དགོས་ན་ཟེར་མས་པ། ད་ཨ་ནཱ་ལུ་ད་ལུ་སྤྲུལ་སྐུ་ཨིན་ཟེར་ཏེ་བྱོན་དགོ་པ་ཅིན་ཏེ་མགུ་འཐོམ་སུ་སུ་ཅིག་འོང་མས་གསུངས་མས། རོགས་མི་ག་ཡང་མགུ་འཐོམ་རང་ཡང་མགུ་འཐོམ། ང་སྤྲུལ་སྐུ་ཨིན་ཟེར་སླབ་མི་ག་ཡི་སྤྲུལ་སྐུ་ཨིན་ན་ཡུལ་ཅིག་ལས་ལང་འགྱོ་འབདཝ་ད་རང་ཡང་མ་ཤེས་པས་སྦེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་མགུ་འཐོམ་པར་འགྱུར་བ་མ་ཟད་ཟེར། ཚེ་འདིར་དཀོར་ནག་ཟོས་པའི་གྲིབ་ཀྱིས་གང་མིན་ཞིག་འོང་སྲིད་པས་ཟེར། ད་ལོག་ཤུལ་ཤུལ་སྤྲུལ་སྐུ་ཅིག་བྱོན་པ་ཅིན་ད་རེས་ཀྱི་སྐུ་ཚེ་འདི་ལུ་དེ་ལས་བླ་མ་གནམ་མེད་ས་མེད་རྩ་ཆེན་པོ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྗེ་མཁན་ལས་མཐོ་བའི་བླམ་ག་མེད་ག་ཡང་མིན་ནུག་སྨོ་ལགས། ད་ཨ་ནི་བཟུམ་ཅིག་གི་ཁྲི་ཐོག་གུ་ལུ་ཡུན་རིངམོ་སྦེ་བཞུགས། ཏེ་མི་འདོད་བཞིན་དུ་གཞན་གྱིས་མར་ཕུལ་དགོ་ལན། ཏེ་མར་ལས་ཡང་ཏེ་ད་ང་བཅས་ར་འབྱོར་ལྡན་བསོད་ནམས་བསགས་པའི་ཞིང་ས་དད་ལྡན་དང་བ་འདྲེན་པའི་གི་མི་རྒན་ཨིན་པ་ལས་བརྟེན་ཏེ་རོགས་སྦྱིན་བདག་འབྱོར་པ་ཅན་གྱིས་ཕུལ་དགོ་ལན་ཏེ་བཞེས་དགོ་པས་ཟེར། ད་ཨ་ནི་འབདཝ་ད་ལུ་ཚེ་འདིར་དཀོར་ནག་ཟོས་པའི་གྲིབ་ཀྱིས་ཟེར། ཏེ་དཀོར་ཟོས་པའི་གྲིབ་ལས་བརྟེན་ཏེ་གི་སྦེ་ཏེ་ལོག་ཤུལ་ཤུལ་གྱི་སྤྲུལ་སྐུ་ཅིག་བྱོནམ་འདྲཝ་ཅིག་འབད་བ་ཅིན་ག་མེན་ཟེར་ཅིག་འོང་ནི་གི་ཉེན་ཁ་འདུག། ཏེ་ད་ལེགས་ཤོམ་ཅིག་ཏེ་འོང་འདྲཝ་མིན་ནུག་གསུངས་མས། ཞབས་འདྲེན་ལས་མེད་པ་དང་ཟེར། ད་ཚེ་འདིར་རང་ལ་ལུས་ངག་ཡིད་གསུམ་གང་ཐད་ནས་མི་ལྕོགས་པའི་དཀའ་ངལ་ཡོད་བཞིན་ཟེར་མས་པ། དབང་མེད་ནན་གྱིས་ཡུན་རིང་བླ་མའི་ལས་ཀ་བྱེད་དགོས་བྱུང་བའི་ཚུལ་ལ་ཡིད་སུན་ནས་ཟེར། ད་ད་རེས་ཀྱི་སྐུ་ཚེ་འདི་ལུ་བསམ་བློ་ཐུགས་རྗེ་གནང་སྟེ་འབད་དེ་འབད་ས་ཅིག་རུང་ཏེ་ད་སྐུ་ཚེ་འདི་ལུ་ཁྲི་རབས་70པ་ཁོ་ར་བཟུམ་ཅིག་ཡར་མགུ་ལས་མར་སོང་སྟེ་སྨོ་ལགས། གཞན་བཟུམ་སྦེ་གནམ་མེད་ས་མེད་སྐུ་གཟུགས་ཐང་པོ་གནམ་མེད་ས་མེད་ཀྱི་སྐུ་གཟུགས་རྒོད་དྲགས་ཆུང་དྲགས་ ག་ཅི་འབད་རུང་ཏེ་ཨ་ནི་སྦེ་འབད་ཚུགས་མི་ཅིག་མཛད་ཚུགས་མི་ཅིག་མེན་ཟེར། ད་ཨ་ནི་འབདཝ་ད་ལུ་ཚེ་འདི་ལུས་ངག་ཡིད་གསུམ་གང་གི་ཐད་ནས་ཟེར། ད་ལུས་ངག་ཡིད་གསུམ་ད་ག་ཅི་གི་ཐད་ལས་འབད་དེ་འབད་ས་ཅི་རུང་མི་ལྕོགས་བླ་མའི་གི་ལཱ་ཕྱག་ལཱ་མཛད་ནི་འདི་ཏེ་མ་ལྕོགས་པའི་གི་དཀའ་ངལ་ཅིག་ཡོད་ཡོད་ཟེར་མས་པ། ཁོང་ར་ལུ་ཐུགས་ཀྱི་འདོད་པ་མིན་ནུག་ལགས། ཏེ་སྐུ་གཟུགས་ཀྱི་གནས་སྟངས་ཀྱིས་མི་ལྕོགས་ཟེར་མས། ཨིན་དེ་འབད་དེ་འབད་ས་ཅི་རུང་དབང་མེད་པ་ནན་གྱིས་ཏེ་ད་ཏེ་རང་དབང་མེད་པ་ཏེ་གཞན་གྱིས་སྦེ་ཏེ་ཨེ་སྦེ་ཞིནམ་ལས་ཡུན་རིང་བླ་མའི་ལས་ཀ་བྱེད་དགོས་བྱུང་ཡི་ཚུལ་ལ་ཟེར། ཡུན་རིང་སྦེ་ད་དཔེ་བཞག་པ་ཅིན་ཏེ་ཁྲི་ཐོག་ར་ལོ་25བཞུགསཔ་མས་ཨིན་མས། ད་ཨ་ནི་སྦེ་ཚུལ་ལུ་ད་ལོ་26ནང་འགྱོཝ་མས། ཨ་ནི་འབདཝ་ད་ལུ་ཏེ་ཚུལ་ལ་ས་ཡིད་སུན་ནས་ཟེར། ད་ལཱ་གང་དང་གང་ཨིན་རུང་ཨ་ནི་བླམ་སྦོམ་གྱི་ཕྱག་ལཱ་བླམ་སྦོམ་གྱི་ལས་འགན་ཏེ་སེམས་ཅན་གཅིག་གི་འདྲེན་པ་སྦེ་ཁས་ལེན་ནི་ཨ་ནི་བཟུམ་སྦེ་རྡོ་རྗེ་འཆང་གི་ཁྲི་ཨིན་ལོ། གནས་བརྟན་དགྲ་བཅོམ་པའི་ཁྲི་ཨིན་ལོ་ཟེར་ཨ་ནི་གུ་སྡོད་ནི་འདི་སྦེ་མ་པ་ལས་མེན་མས་ཟེར་ཐུགས་སུན་ར་སུན་མི་གི་ལོ་རྒྱུས་མས་པ་ཏེ་ཨིན་མས། ཡིད་སུན་ནས་ཟེར། འཇིག་རྟེན་འདིར་སྐྱེ་བ་འཇིག་རྟེན་འདིར་ཕྱི་མ་སྐྱེ་བ་ལེན་པ་སྨོན་ལམ་མི་འདེབས་པ་ཡིན་པས་ཟེར། ད་ཁོ་ར་གིས་མཐའ་གཅིག་ཏུ་ཐག་བཅད་དེ་འབད་བ་ཅིན་ཚེ་ཕྱི་མ་ཟེར་མི་འདི་ད་ཨ་ནི་འཛམ་བུ་གླིང་འཇིག་རྟེན་འདི་ནང་ལུ་ད་སྐྱེ་བ་མ་ལེན་མི་གི་སྨོན་ལམ་འདི་ཨ་ནི་ར་བཏབ་ཨིན་ཟེར་གསུངམ་མས། ཨིན་པས། ད་བླམ་འདི་ཚུ་འབད་དེ་འབད་ས་ཅི་རུང་བླམ་ག་ར་ཨིན་རུང་ཨིན་མས། མངོན་ཤེས་ཀྱི་བདག་པོ་ཨིན་རུང་ག་ཅི་ཨིན་རུང་ལགས། བླ་མ་རྣམས་ཀྱིས་ངོས་འཛིན་མི་མཛད་པར་གསོལ་བ་འདེབས་པ་ཡིན་ཟེར། བླམ་འདི་ཚུ་ལུ་འབད་བ་ཅིན་ད་འབདན་ཁྱེད་ཀྱིས་ང་མེད་པའི་གི་ཤུལ་ཤུལ་ལུ་ངེ་གི་སྤྲུལ་སྐུ་ཨིན་མས་ཟེར་ངོས་འཛིན་གནང་མ་ད་གསུངམ་མས། ལྷ་བླ་མའི་གི་ལུང་བསྟན་ཡོད་ལོ། སྲུང་མ་གི་བསྐུལ་འདེབས་ལོ་ཟེར། ཏེ་ད་ཨ་ནི་སྦེ་འབད་ཞིནམ་ལས་ང་ལུ་མཚན་ལྟས་ཨ་ནི་སྦེ་བྱུང་ཡི་ལོ། ཏིང་ངེ་འཛིན་གྱི་ཉམས་ལུ་ཨ་ནི་སྦེ་ཤར་ཡི་ལོ་ཟེར། ཨ་ནི་འདི་ཚུ་བླམ་ག་ར་འབད་དེ་འབད་ས་ཅི་རུང་དེ་སྦེ་ངེའི་སྤྲུལ་སྐུ་ཨིན་མས་ཟེར་ངོས་འཛིན་གནང་མ་ད་གསུངམ་མས་ལགས། ངོས་འཛིན་མི་མཛད་པར་གསོལ་བ་འདེབས་པ་ཡིན་ཟེར། དེ་ལྟར་ངོས་འཛིན་བྱེད་མཁན་རེ་གཉིས་བྱུང་སྲིད་ཀྱང་ཟེར་མས། ག་དེམ་ཅིག་སྦེ་བླམ་རེ་རེ་གཉིས་གཉིས་ཀྱིས་ཉན་མ་བཏུབ་པར་ད་བླམ་འདི་ཚུ་ལུ་ཡང་ཁག་མི་འོང་ལགས། གཞན་གྱིས་མར་ལས་ཡར་ཨེབ་སྟེ་ད་ཨ་ནི་ཨ་ལུ་འདི་ཏེ་ཨོ་ཏོ་ཏོ་ཅིག་འདུག། ད་མ་ང་བཅས་ལུ་ཡང་ཕན་ཐོགས་ནི་མས། ཏེ་ཁོང་རའི་གི་ཕམ་འདི་ཚུ་འབད་རུང་ཏེ་ང་བཅས་དང་གཅིག་ཁར་འཆམ་ཏོག་ཏོ་ཨིན། ད་ཨ་ནི་ད་ཁྲི་རབས་70པ་གི་ཏེ་ཡང་སྲིད་སྦེ་ནཱ་ལས་ད་ནེམ་ཅིག་སྦེ་ཏེ་བཀའ་གནང་དགོ་པས། ངོས་འཛིན་ཅིག་མཛད་དགོ་པས་ཟེར། ཏེ་ད་ངོས་ལེན་བླམ་འདི་ཚུ་ཡང་སྦྱིན་བདག་གི་ངོ་མ་ཆོད་པར་འབད་དགོ་པའི་དོན་མས་པ་ཏེ་ལ་ལུ་ཅིག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལྟར་ངོས་འཛིན་བྱེད་མཁན་རེ་གཉིས་བྱུང་ཐོན་འོང་ག་མི་ཤེས་གསུངམ་མས། ག་དེམ་ཅིག་སྦེ་ཐོན་པ་ཅིན་ད་ང་བཅས་ཀྱི་རྒྱལ་ཁབ་ནང་ཡོད་པའི་དང་པ་ར་ཏེ་ང་བཅས་ར་གསེར་ཁྲི་གུ་བཞུགས་མི་མི་དབང་མངའ་བདག་རིན་པོ་ཆེ་མས། དེ་ལས་མར་འོག་ལས་ཏེ་ཕྱག་ལཱ་གནང་མི་གི་ཏེ་ད་བློན་པོ་གི་བློན་ཚོགས་ཏེ་བློན་ཆེན་གྱིས་དབུ་གཙོས་པའི་གི་ད་ལྷན་རྒྱས་གཞུང་ཚོགས་འདུག་སྨོ་ལགས། ཏེ་དེ་བཟུམ་སྦེ་ད་གཞུང་གི་འགོ་བདག་དེ་བཟུམ་སྦེ་ང་བཅས་ར་མི་སེར་སྤྱིར་བཏང་ཏེ་མི་སེར་རྒན་གཞོན་བར་གསུམ་ག་གིས་ངོས་ལེན་མི་མཛད་པར་ག་ར་འབད་དེ་འབད་ས་ཅི་རུང་ད་བླ་མ་ཨ་ནི་གིས་ངོས་འཛིན་གནང་གནངམ་མས་རུང་ཨ་ནི་འབདན་ཏེ་ཐད་རི་བ་རི་ཁྲི་རབས་70པ་གི་སྤྲུལ་སྐུ་ཨིན་མས་ཐེ་ཚོམ་མིན་ནུག་ཟེར། ད་ཨ་ནི་བཟུམ་མའི་རྒྱབ་སྐྱོར་མཛད་མ་ད་ཟེར་མས་ལགས། རང་སྟོད་ཀྱི་སྐྱེ་བོ་ཞིག་གི་སྐྱེ་བ་ཡིན་ཆོག་ལ་རྒྱབ་སྐྱོར་བྱས་ན་ཟེར། ད་ག་དེམ་ཅིག་སྦེ་ཁྲི་རབས་70པའི་གི་སྤྲུལ་སྐུ་ཅིག་བླམ་ཅིག་གིས་ངོས་འཛིན་འབད། བླམ་འདི་རྩ་བའི་བླམ་དེ་གཞན་དང་མི་འདྲ་ཟེར། བླམ་ཨ་ནི་གིས་ངོས་འཛིན་འབད་བའི་གི་སྤྲུལ་སྐུ་ཨིན་ཟེར། ད་ཁྲི་རབས་70པ་ཁོ་རའི་གི་སློབ་མ་ཨིན་རུང་སྦྱིན་བདག་ཨིན་རུང་ད་ཁོ་རའི་གི་སྐུ་ཉེཝ་ཨིན་རུང་ད་ཁོ་རའི་གི་གྲྭ་ས་ནང་གི་ཕྱག་ལཱ་གནང་མི་ཚུ་འབད་དེ་འབད་ས་ཅི་རུང་རང་སྟོད་ཀྱི་སྐྱེ་བོ་ཅིག་གི་སྐྱེ་བ་ཡིན་ཆོག་ལ་རྒྱབ་སྐྱོར་བྱས་ན་ཟེར། ཨ་ནི་ཐད་རི་བ་རི་ར་ཏེ་ད་ཁྲི་རབས་70པ་གི་སྐྱེ་བོ་ཨིན་མས་སྨ་རེ་རོ། ཨ་ནི་སྦེ་འཁྲུལ་པ་མིན་ནུག་ཟེར་ཏེ་རྒྱབ་སྐྱོར་བྱས་ཏེ་གི་སྦེ་ཏེ་དེ་ནི་དམ་ཉམས་ཡིན་པ་ངོས་འཛིན་བྱས་ཆོག་ཟེར། ཨ་ནི་སྦེ་འབད་མི་ཐོན་པ་ཅིན་དམ་ཅིག་གིས་ངོས་འཛིན་འབད་མ་ད་ཟེར་མས་བླམ་ཚུ་གིས། ག་དེམ་ཅིག་སྦེ་བླམ་འདི་ཚུ་གིས་ངོས་འཛིན་འབད་དེ་གི་སྤྲུལ་སྐུ་ཨིན་མས་ཟེར་མཐོང་རུང་རྒན་གཞོན་བར་གསུམ་གྱིས་དེ་ལུ་རྒྱབ་སྐྱོར་མ་གནང་ཟེར། ད་དེ་ལས་དེའི་ཁར་ལུ་ཏེ་ད་ཁྲི་རབས་70པ་ཁོ་རའི་གི་སྐུ་ཉེ་ལས་ཨིན་རུང་ག་ཅི་ལས་ཨིན་རུང་རྒྱབ་སྐྱོར་འབད་མི་ཁོ་ར་ལུ་ཏེ་ད་སློབ་མ་ཨིན་མས་ཟེར་སླབ་རུང་སྦྱིན་བདག་ཨིན་མས་ཟེར་ཚུ་གི་ཁ་ཐུག་ལས་ད་ཨ་ནི་འདི་ཚུ་རང་སྟོད་ཀྱི་སྐྱེ་བོ་ཅིག་གིས་ཨ་ནི་སྤྲུལ་སྐུ་ཨིན་མས་ཟེར་བླམ་གཞན་ཅིག་གིས་ངོས་འཛིན་འབད་མི་འདི་ལུ་དེ་ལུ་རྒྱབ་སྐྱོར་འབད་དེ་ཨ་ཏི་ཐད་རི་བ་རི་ར་ཨིན་སྨ་རེ། ཧེ་མ་ཁྱེད་བཞུགས་པའི་སྐབས་ལུ་ང་ལུ་ཡང་ཨ་ནི་སྦེ་གསུངས་ཡོད་པ་ཟེར་ཏེ་ཨིན་མས། ཨ་ནི་སྦེ་ཐོན་པ་ཅིན་དེ་ནི་དམ་ཉམས་ཡིན་པ་ངོས་འཛིན་འབད་གསུངས་མས། ཨ་ནི་རྒྱབ་སྐྱོར་འབད་མི་འདི་ཁྲི་རབས་70པའི་གི་སྤྲུལ་སྐུ་ངོས་འཛིན་འབད། སྤྲུལ་སྐུ་འདི་ཨིན་མས་ཟེར་ཐད་རི་བ་རི་ཨིན་ཟེར་དེ་འཁྲུལ་པ་མེད་ཟེར་རྒྱབ་སྐྱོར་འབད་མི་ཐོན་པ་ཅིན་ག་ར་འབད་རུང་ལགས། ཨ་ནི་དམ་ཉམས་སྦེ་ངོས་འཛིན་འབད་ཆོག་གསུངས་མས། ཁོ་ལེགས་ཤོམ་འབད་མི་ཅིག་མེན་ཟེར། དམ་ཉམས་ཡིན་པ་ངོས་འཛིན་བྱས་ཆོག་ཅིང་ཟེར། གལ་ཏེ་ང་ཡི་སྐྱེ་བ་ཡིན་ཟེར་མཁན་མི་དེའི་ཁ་ལས་ད་ཁྱེད་ཀྱིས་འབད་ར་འབད་ཚུགས་པ་ཅིན་ད་ཁྲི་རབས་70པ་ཁོ་ར་མ་བཞུགས་པའི་སྐབས་ཀྱི་ལོ་རྒྱུས་མས་ལོག་ཤུལ་ཤུལ་ལས་ལགས། འབད་ར་འབད་ཚུགས་པ་ཅིན་སྐྱེ་བ་ཡིན་ཟེར་མཁན་དེ་མི་དེ་གི་ཁ་ལས་ཐལཝ་སྤར་གང་བཏབ་ད་ཟེར་མས། སྤྲུལ་སྐུ་ཨིན་ཟེར་འོང་མི་དེ་གིས་ཡང་ན་སྤྲུལ་སྐུ་ཨིན་ཟེར་ཐད་རི་ པ་རེ་ཏེ་རྒྱབ་སྐྱོར་འབད་མི་འདི་ཡང་ན་སྤྲུལ་སྐུ་ཁོ་རའི་གི་ཁ་ལས་ང་འཇིགས་མེད་ཆོས་གྲགས་ཨིན་ཟེར་ཨིན་མས། ཨ་ནི་བཟུམ་སྦེ་དེ་ལས་ཏེ་ཨ་ནི་ཞབས་ཁྲ་གི་ཚིག་རེ་རེ་གཉིས་གཉིས་རེ་ཧེ་མ་ཁོ་ར་ཞལ་བཞུགས་པའི་སྐབས་ཀྱི་ཨ་ནི་སྦེ་གསུང་རྩོམ་རེ་རེ་གཉིས་གཉིས་རེ་བཅུག་ཨིན་མས། ཏེ་ད་ཨ་ནི་སྦེ་བཟུམ་སྦེ་འོང་ནི་གི་སྲིད་པ་པ་དེ་ལགས་སྨོ། ད་ཨ་ནི་སྦེ་འོང་པ་ཅིན་ཏེ་དེ་ལས་ད་ང་བཅས་ར་ཁོ་ར་ཁྲི་རབས་70པ་ཁོ་ར་ཞལ་བཞུགས་པའི་སྐབས་ལུ་ལྟ་བུ་ན་བུ་གསུང་ནི་གི་གསུང་གྲོས་ཀྱི་གཞི་ཅིག་འོང་མས་ཏེ། ཨ་ནི་བཟུམ་ཏེ་གཞན་གྱིས་ཏེ་བསྟན་ཏེ་གི་སྦེ་ཨ་ནི་སྦེ་གསུངས་ཤིག། ཧེ་མ་སྐུ་གོང་མ་འདི་གིས་ཨ་ནི་སྦེ་གསུང་ནི་ཡོད་ཟེར། ད་ཨ་ནི་བཟུམ་སྦེ་ཐོན་པ་ཅིན་དེ་ལས་ཨ་ནི་ཟེར་མཁན་འདི་གིས་ཨ་ནི་སྦེ་སླབ་མི་འདི་གིས་མི་འདི་གི་ཁ་ལུ་ཐལཝ་སྤར་གང་བཏབ་ད་ཟེར་མས་ཨིན་མས། ཨ་ནི་བཏབ་ཚུགས་པ་ཅིན་ག་ར་འབད་རུང་ཁོ་གི་རབ་ཨིན་ཨང་དང་པོ་ཨིན་ཟེར་མས། ཝའི་ང་གིས་ཨ་ནི་སྦེ་འབད་ད་པ་ཅིན་ཧེ་མ་སྐུ་གོང་མ་འདི་ཨིན་རྩ་བའི་བླ་མ་ཨིན་ས། ང་ཁོ་ལས་བཀའ་ཆོས་ཞུ་ཞུཝ་ཨིན་ས། བླ་མའི་ཐུགས་དང་མི་འགལ་ག་ཟེར་དོགས་པ་ཟ་སྨོ་ཟེར་མས། ཨིན་སྐྱེ་བ་ཨིན་ཟེར་འོང་པ་ཅིན་འོང་མི་འདི་གི་ཁ་ལུ་ཐལཝ་སྤར་གང་བཏབ་བཏང་ད་ཟེར་ཨིན་མས། ད་ཤི་ནས་གར་སྐྱེའི་རང་དབང་མ་ཐོབ་ཀྱང་། སྲིད་པ་སྐྱེ་ཞིང་འཆི་བའི་སྡུག་བསྔལ་ལ། བསམ་ནས་དག་པ་མཁའ་སྤྱོད་ཚོགས་གྲལ་དུ། ཡིད་སྨོན་ཤོར་དུས་བློ་ཆུང་རང་གིས་ཤེས་ཟེར་བར་སྐབས་ཀྱི་ད་ཚིགས་སུ་བཅད་པ་ཨིན་མས་ལགས། ད་མ་པ་སྤྱིར་བཏང་གི་ཏེ་ད་ལྟོ་ཁྲི་རབས་70པ་ཁོ་ར་བཟུམ་ཅིག་དབང་དུ་བཏང་པ་ཅིན་ད་ང་མཐའ་གཅིག་ཏུ་འཁོར་བ་ལུ་མི་སྐྱེ་ཟེར། འཁོར་བ་ལུ་མི་སྐྱེ་བར་སྨོན་ལམ་བཏབ་ཨིན་ཟེར་གསུངས་དེས་པ་སྨོ། དེ་འབདཝ་ད་ལུ་ཤི་ནས་གར་སྐྱེ་གི་རང་དབང་ཐོབ་ཐོབ་འདྲས་མནོ་ཅིག། སྐྱེ་བ་ལུ་རང་དབང་ཐོབ་པ། འཆི་བ་ལུ་རང་དབང་ཐོབ་པ། ཏེ་ད་བྱང་ཆུབ་སེམས་དཔའ་ས་བརྒྱད་པ་ལྟ་བུ་ཏེ་ད་སྐྱེ་ཤི་ལ་དབང་བ། རྨི་ལམ་ལ་དབང་བ། ལོངས་སྤྱོད་ལ་དབང་བ་ཟེར་རྩི་ནི་ཡོད་པ་ལགས། ས་བརྒྱད་པ་ཐོབ་དགོ་ལགས། དེ་སྦེ་མེན་གསུངས་མས། ཤི་ནས་གར་སྐྱེའི་རང་དབང་མ་ཐོབ་ཀྱང་ཟེར། རང་དབང་གི་སྒོ་ནས་མེན་གསུངས་མས། ཨིན་རུང་སྲིད་པ་སྐྱེ་ཞིང་འཆི་བའི་སྡུག་བསྔལ་ལ་བསམ་ནས་ཟེར། ད་སྲིད་པ་ཟེར་མི་ནང་ལུ་སྐྱེ་བ་ཅིན་ད་ང་བཅས་ར་སྐྱེ་བའི་མཐའ་མ་འཆི་བ། སྲིད་པ་ཟེར་མི་འདི་སྐྱེ་རྒ་ན་འཆི་གི་སྡུག་བསྔལ་གྱི་རང་བཞིན་ཨིན་མས་སྨོ། ཨ་ནི་འབདཝ་ད་ལུ་སྐྱེ་བ་ཅིག་ཡོད་ཟེར་ཞིནམ་ལས་ཤི་བ་ཅིག་འོང་ར་འོང་ལགས། དགའ་བ་ཅིག་ཡོད་ཞིནམ་ལས་སྐྱོ་བ་ཅིག་འོང་ར་འོང་། བདེ་བ་ཅིག་ཡོད་ཞིནམ་ལས་སྡུག་བསྔལ་ཅིག་འོང་ར་འོང་། ཨ་ནི་འབད་ནི་འདི་གིས་སྲིད་པ་ལུ་སྐྱེ་ཞིང་འཆི་བའི་སྡུག་བསྔལ་ལུ་བསམ་ནས་ཟེར། ཝའི་ད་སྲིད་པ་ཟེར་མི་ནང་ལུ་ལོག་སྟེ་ར་སྐྱེ་བ་ཅིན་འདི་ད་རུང་ད་རེས་བཟུམ་མའི་སྡུག་བསྔལ། ང་བཅས་ར་ཏེ་ད་འཇིག་རྟེན་སོ་ནམ་པ་གི་ལཱ་འབད་དོ་བཟུམ་སྦེ་མས་པ། འཇིག་རྟེན་སོ་ནམ་པ་གི་ལཱ་འབད་མི་འདི་ཚུ་ཨ་ནི་ཏེ་དུས་ཅི་ག་འབད་མི་འདི་ད་རུང་ལོག་སང་ཕོད་འབད་དགོ་པ་དེ་ལགས། ཅོག་ར་འཐདཔ་ལགས། དུས་ཅི་ཚར་གཅིག་མར་ལས་ཡར་དང་པ་ལྕངམ་བཏབ། དེ་ལས་ལྕང་ལ་རྐྱབ། དེ་ལས་བྱ་ཡུ་བཏབ། དེ་ལས་བྱ་རྔ། དེ་ལས་བྱ་ཕུ། ཚར་གཅིག་སེམས་དགའ། ཧིང་ནང་སྡོད་སྨོ་ཤིག་ལགས། ཟླཝ་གཅིག་གཉིས་ཅིག་གི་རྒྱབ་ལས་ད་རུང་ཡར་ད་ཞིང་ཁ་ཕར་སློག་དགོ་པས། ད་ལྕང་སོལ་བཏབ་དགོ་པས་ཟེར། ད་ཨ་ནི་ང་བཅས་ར་མ་ཤི་ཚེ་གང་གི་ནང་འཁོད་ལུ་ཨ་ནི་འབད་དེ་ར་འགྱོ་དགོ་པས། ཨ་ནི་བཟུམ་སྦེ་ར་ང་བཅས་ར་སྲིད་པ་ཁམས་གསུམ་འཁོར་བ་ཟེར་མི་ནང་ལུ་སྐྱེས་ཏེ་འོང་པ་ཅིན་སྲིད་པ་ཟེར་མི་ནང་ལུ་སྐྱེ་སྒང་ལས་དང་པ་སྐྱེ་བ་ཅིག་འོང་སྨོ་ལས་ད་ར་འཆི་བ་ཅིག་འོང་། ཧེ་མ་གཞོན་པ་ཟེར་མི་འདི་ཡོདཔ་ལས་ལོ་རྒས་པ་ཟེར་མི་ཅིག་ཐོན་འོང་། ཧེ་མ་བདེ་ཏོག་ཏོ་ཟེར་མི་ཅིག་ཡོདཔ་ལས་ལོ་མ་བདེཝ་ཅིག་ཐོན་འོང་མས་པ། ཧེ་མ་དགའ་བ་ཟེར་མི་ཅིག་ཡོདཔ་ལས་ལོ་སྐྱོ་བ་ཟེར་མི་ཅིག་འོང་མས། ཨ་ནི་འོང་མི་སྒང་ལས་སྲིད་པ་སྐྱེ་ཞིང་འཆི་བའི་སྡུག་བསྔལ་ལུ་བསམ་སྟེ་གི་སྦེ་ཏེ་ད་ཕྱི་མ་འཁོར་བ་ལུ་སྐྱེ་བ་ལེན་མ་བཅུག། དག་པ་མཁའ་སྤྱོད་ཀྱི་ཚོགས་གྲལ་ནང་ལུ་ཏེ་ད་སྐྱེ་བཅུག་ཟེར་སྨོ། མི་ནི་མི་ཨ་ནི་ང་བཅས་ར་བདེན་མི་གི་སྨོན་ལམ་ནང་ལུ་མཁས་གྲུབ་རཱ་ག་ཨ་སྱ་གིས་གནམ་མེད་ས་མེད་ཁ་གསལ་སྦེ་གསུངས་ཏེ་ཡོདཔ་དེ་སྨོ་ཤིག་ལགས། མི་ནི་མི་རུ་སྐྱེ་གྱུར་ཀྱང་། སྐྱེ་རྒ་ན་འཆི་གྲངས་མེད་མྱོང་ཟེར་མས། ཨ་ནི་སྨོ་ཤིག། ཏེ་མིའི་སྡུག་བསྔལ་འདི་ང་བཅས་ར་སྤྱིར་བཏང་གི་ང་བཅས་ར་ཏེ་མི་ལུས་རིན་པོ་ཆེ་འདི་ཏེ་ད་ག་ཅི་ལོ་ཐོབ་པ་མ་དགའ་མི་ག་ཡང་མེད། མི་ལུས་ང་བཅས་ར་མང་ཆེ་བ་གིས་ཏེ་སྨོན་ལམ་ར་དེ་སྦེ་བཏབ་མས་ལགས། ག་དེ་སྦེ་བཏབ་མས་ཟེར་བ་ཅིན་ཏེ་ད་ད་རེས་ནངས་པ་མང་ཆེ་བ་ང་བཅས་ར་མི་ནགཔ་འདི་ཚུ་གིས་སྨོན་ལམ་ག་དེ་བཏབ་ན་ཚེ་ཕྱི་མ་ཏེ་སྐྱེས་པ་ཕོ་ལུས་ཐོབ་བཅུག་ཟེར། དམ་པའི་ཆོས་དང་མཇལ་བཅུག་ཟེར། ད་ཨ་ནི་སྦེ་སྨོན་ལམ་བཏབ་སྟེ་འོང་མས་སྨོ། ད་དེ་འབདཝ་ད་ལུ་ད་ང་བཅས་ར་སྐྱེ་རྒ་ན་འཆི་གི་སྡུག་བསྔལ་ལུ་བསམ་བློ་བཏང་པ་ཅིན་ཀྱེ་མཁས་གྲུབ་རཱ་ག་ཨ་སྱ་གིས་བདེན་མི་ནང་ལུ་གསུངས་དོ་བཟུམ་སྦེ་ཨིན། ད་ག་དེ་སྦེ་སྨོ་ཟེར་བ་ཅིན་ཏེ་ད་ང་བཅས་ར་འཁོར་བ་ཟེར་མི་འདི་ག་ཏེ་ར་སྐྱེས་ཏེ་འབད་དེ་འབད་ས་ཅི་རུང་ཏེ་ད་ངན་སོང་གི་སྡུག་བསྔལ་ལུ་སྐྱེ་བ་ཅིན་དམྱལ་བ་ལུ་ཚ་གྲང་གི་སྡུག་བསྔལ། ཡི་དྭགས་ལུ་བཀྲེས་སྐོམ། དུད་འགྲོ་ལུ་བླུན་རྨོངས་བཀོལ་སྤྱོད་འདུག་ལགས། དེ་ལས་ག་དེམ་ཅིག་སྦེ་ཏེ་ལྷ་ཡུལ་གྱི་གཡུས་ཁར་ཐལ་སོང་ཅི་རུང་ལྷ་ཟེར་མི་འདི་ལྟ་བུ་ན་བུ་ལྷ་སྦེ་སྡོད་ནི་མིན་ནུག། ནམ་ཅིག་གི་ཚེ་ཁོ་ལུ་འཆི་བ་འོང་ནི་ཡོད་ལོ། ལྷ་ལ་འཆི་ལྟས་འདྲེན་བྱེད། ཏེ་ལྷ་ལ་ཏེ་འཆི་ལྟས་ལྔ་ལ་སོགས་པ་བྱུང་ནི་ཡོད། ལྷ་མ་ཡིན་ལུ་འཐབ་རྩོད། མི་ལུ་སྐྱེ་རྒ་ན་འཆི། འགྲོ་བ་རིགས་དྲུག་འདི་ག་ཏེ་ར་སྐྱེ་རུང་ཁོ་འཁོར་བ་སྡུག་བསྔལ་གྱི་རྒྱ་མཚོ་ཟེར་སླབ་ཞིནམ་ལས་ཏེ་ད་གནས་སྐབས་ཅིག་ང་བཅས་ར་བདེ་བ་ལྟར་སྣང་སྟེ་འབད་ས་ཅི་རུང་ཏེ་མ་པ་སྡུག་བསྔལ་ར་ཨིན་ལགས། དེ་ཚུ་འགྱུར་བའི་སྡུག་བསྔལ་མས། ཨ་ནི་འབདཝ་ད་ལུ་ལྷ་མིའི་བདེ་སྐྱིད་མི་རྟག་འགྱུར། དེ་ལ་སྐྲག་སེམས་སྐྱེ་བར་ཤོག་ཟེར་ད་སྨོན་ལམ་ནང་ལུ་དེ་སྦེ་གསུངས་ཏེ་འདུག་པ་སྨོ། ཏེ་ང་བཅས་ར་ཐོག་མ་མེད་ནས་ད་ལྟའི་བར། འཁོར་བ་འདི་ན་ཡུན་རིང་རིང་ཟེར། ད་འཁོར་བ་ནང་ལུ་སྐྱེ་སྐྱེཝ་གིས་བཏུབ་པས་ཟེར། འཁོར་བ་ཐོག་མེད་ཀྱི་དུས་ནས་ད་ལྟ་གི་བར་དུ་ཨ་ནཱ་ལུ་སྐྱེས་ཏེ་ག་དེམ་ཅིག་སྡུག་བསྔལ་གྲངས་མེད་པ་མྱོང་ཚར་སྨོ། ད་ཨ་ནི་འབདཝ་ད་ལུ་ཏེ་ད་དེ་ལ་སྐྱོ་བ་སྐྱེ་དགོ་གསུངས་མས། ཝའི་ད་འབདན་བཏུབ་ར་བཏུབ་ཅི་སྨ་རེ། ད་འཁོར་བ་འདི་ནང་ལུ་ད་སྐྱེ་སྐྱེ་བ་གིས་ཟེར། ད་ང་བཅས་ར་ད་མི་ལུས་ད་ཚེ་མ་མི་ལུས་རིན་པོ་ཆེ་ཐོབ་པ་ཅིན་བཏུབ་པས་མནོ་བ་ཅིན་དེ་སྡུག་བསྔལ་ཨིན་གསུངས་མས། མི་ནི་མི་རུ་སྐྱེས་གྱུར་ཀྱང་། སྐྱེ་རྒ་ན་འཆི་གྲངས་མེད་མྱོང་། དུས་ངན་སྙིགས་མ་བར་ཆད་མང་། མི་དང་ལྷ་ཡི་བདེ་སྐྱིད་འདི། དུག་དང་འདྲེས་པའི་ཟས་བཞིན་དུ། འདོད་པ་སྤུ་ཙམ་མེད་པར་ཤོག་ཟེར་མས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་མི་ནི་མི་རུ་སྐྱེ་ནི་མི་འདི་སྤྱིར་བཏང་གི་འདི་སྐྱེ་བ་ངན་པ་དང་ངན་འགྲོ་གསུམ་དང་ཕྱད་པ་ཅིན་བདེ་འགྲོ་གི་གྲལ་ཁར་མས། ཆོས་འབད་ནི་གི་སྐལ་བ་འདུག། ད་ཨིན་རུང་མི་འདི་ཚུ་ནང་ལུ་སྐྱེ་བ་ཟེར་མི་འདི་ང་བཅས་ལུ་སྐྱེ་བ་རྒ་བ་ན་བ་འཆི་བ་ཟེར་མི་འདི་ཏེ་ང་བཅས་ལུ་རང་བཞིན་ལགས། ཨ་ནི་ལུ་རྒྱུ་དཔེ་ཆ་ཡོད་མི་གི་ཁྱད་པར། ཡོན་ཏན་ཡོད་མི་གི་ཁྱད་པར། ཕྱི་ངོ་རིས་ཡོད་མི་གི་ཁྱད་པར། རིགས་མཐོ་དམན་གྱི་ཁྱད་པར་གང་ཡང་མེད། ཨ་ནི་ཆ་མཉམ་ཁྱད་མེད་སྦེ་སྡུག་བསྔལ་མྱོང་དགོ་མི་འདི་ང་བཅས་ར་དབང་ཚད་ཡོད་རུང་རྒྱུ་ཆ་ཡོད་རུང་ག་ཅི་ཡོད་རུང་ག་ནི་གིས་བཀག་མ་ཚུགས་པར་ང་བཅས་ར་སྤྱིར་བཏང་སྦེ་འབད་དགོ་མི་འདི་སྐྱེ་བ་རྒ་བ་ན་བ་འཆི་བ། སྐྱེ་བའི་ཐ་མ་ལུ་ཤི་ནི། ལོ་གཞོན་མའི་ཐ་མ་ལུ་རྒས་ནི། ཨ་ནི་འདི་ཚུ་རང་བཞིན་གྱིས་ཐོན་འོང་མས་ཏེ། སྐྱེ་རྒ་ན་འཆི་གྲངས་མེད་མྱོང་ཟེར། ད་དེ་ནང་དེ་ཉིད་ལས་དུས་ད་རེས་བཟུམ་ཅིག་གི་དུས་ངན་ནང་སྐྱེ་བ་ཅིན་དུས་ངན་སྙིགས་མ་ལུ་བར་ཆད་ག་དེམ་ཅིག་འདུག་ལགས། དཔེ་བཞག་པ་ཅིན་ང་བཅས་ར་ད་ང་བཅས་ཀྱི་ཁྱིམ་ཚང་གི་རྒྱལ་ཁབ་ཨབ་གྷ་ནི་སི་ཐན་བཟུམ། ཕར་ལས་ཕར་པ་ཀི་སི་ཐན་བཟུམ། དེ་བཟུམ་སྦེ་ཕར་ཡེ་མེན་ལོ་སི་རི་ཡ་ལོ་ཟེར་ཨ་ནི་བཟུམ་གྱི་རྒྱལ་ཁབ་ནང་སྐྱེ་ཆི་བ་ཅིན་ཁ་ཨོ་ཏི་ར་མ་ཡོང་ལས་རོགས་ཀྱིས་ཡར་ཁྱིམ་མི་གུ་ལུ་མར་བོམ་རྐྱབ་སྟེ་གི་སྦེ་ཏེ་ཤི་མི་ལེ་ཤ་འདུག་ལགས། དོན་དག་ག་ནི་མེད་པར་རང་གི་ཁྱིམ་ནང་ལུ་གཙང་དང་ཨའི་ལས་ཨོམ་འཐུང་སྡོད་སྡོད་པ་ར་གུ་ལུ་མར་རོགས་ཀྱིས་བོམ་ཟེར་བོམ་རྐྱབ་པའི་ཤུལ་ལས་དེ་ནང་ལུ་ཏེ་ད་ཤ་ཟུ་བཏོག་སྟེ་གི་སྦེ་ཤི་མི་ཨ་ནི་དུས་ངན་སྙིགས་མ་ལུ་བར་ཆད་མང་དྲགས་ཨིན་མས། ཨིན་མས་ལགས། དེ་བཟུམ་སྦེ་ང་བཅས་ར་མི་ལུས་རིན་པོ་ཆེ་ཅིག་ཐོབ་ཅི་ད་ཅི་རུང་མི་སྤྱང་ཀ་ཅིག་གི་ཁྱིམ་ནང་སྐྱེ་བ་ཅིན་འཚོ་བ་བཀྲེས་སྐོམ་གྱི་སྡུག་བསྔལ་ལགས། དེ་བཟུམ་སྦེ་ང་བཅས་ར་དབང་པོ་ཡན་ལག་མ་ཚང་མི་ཅིག་ལུ་སྐྱེ་ཆི་བ་ཅིན་དེ་དང་འཁྲིལ་འཁྲིལ་བའི་གི་སྡུག་བསྔལ། ལ་ལུ་ཅིག་ལོ་གཞོན་མའི་སྒང་ལས་ཏེ་ང་བཅས་ར་ནད་དང་ན་ཚ་དང་ཕྱད་དེ་གི་སྦེ་བདེ་བ་སྐད་ཅིག་ཙམ་ཡང་མེད་པར་དེ་ཚུ་བར་ཆད་ལེ་ཤ་ཅིག་ཡོད། དུས་ངན་སྙིགས་མ་བར་ཆད་མང་། ལྷག་པར་དུ་ང་བཅས་ར་མི་དང་ལྷ་ཡི་བདེ་སྐྱིད་ཟེར་མི་འདི་ལགས། མི་ཡི་གི་བདེ་སྐྱིད་ཨིན་རུང་འདྲ་ལྷ་ཡི་བདེ་སྐྱིད་ཨིན་རུང་འདྲ་ལྷ་ཟེར་མི་འདི་ཚུ་ཡང་མི་རྟག་པ་མས་ཨིན་མས། ཏེ་ད་ང་བཅས་ལུ་ཡར་ལྷ་ཚངས་པ་དང་བརྒྱ་བྱིན་འདི་ཚུ་ཡང་ཏེ་ལོག་ཤུལ་ཤུལ་མ་ཏེ་དམྱལ་བའི་མུན་ནག་ནང་དུ་འགྱོ་དགོ་པས། ད་བཤེས་སྤྲིང་འདི་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་གསུངས་ཏེ་འདུག་ལགས། ཉི་མ་ཟླ་བ་ཉིད་དུ་རང་ལུས་ཀྱི། ཡིད་ཀྱི་འཇིག་རྟེན་མཐའ་དག་གསལ་བྱེད་ཅིང་ཟེར། གསལ་བྱེད་ཀྱང་དེ་ལས་སླར་ཡང་མུན་ག་ཅི་ལོ། མུན་ནག་ནང་དུ་གི་རང་གི་ལག་པ་བརྐྱང་བ་མཐོང་མི་འགྱུར་ཟེར་ད་ནི་ཚིག་ལེ་ཤ་གསུངས་ཏེ་ཡོད། ད་ནི་འབདཝ་ད་ལུ་མི་དང་ལྷ་ཡི་བདེ་སྐྱིད་འདི་དུག་དང་འདྲེས་པའི་ཟས་བཟུམ་ཅིག་ཨིན་གསུངས་མས། ང་བཅས་ར་ད་དུག་བཏབ་བཞག་པའི་གི་བཞེས་སྒོ་ཅིག་ཟ་བ་ཅིན་ད་དུང་ཐེངས་མོ་ཅིག་བཞེས་སྒོ་འདི་ཁ་ཞིམ་ཕོཝ་འགྲངས་སྨོ། དེ་འབདཝ་ད་ལུ་དེ་གི་ཤུལ་ཤུལ་ད་འདི་དུག་གི་ནུས་པ་འདི་ང་བཅས་ཀྱི་གཟུགས་ཁར་སོང་མི་ག་ལས་དེ་ལས་ནད་ན་ཚ་དེ་ལས་ཤི་དགོ་པ་ཟུག་རྐྱབ་སྟེ་ཨ་ནི་བཟུམ་སྦེ་དུག་དང་འདྲེས་པའི་ཟས་བཞིན་དུ། འདོད་པ་སྤུ་ཙམ་མེད་པར་ཤོག་ཟེར། བཞེས་སྒོ་ག་དེམ་ཅིག་ར་ལེགས་ཤོམ་བཟོ་བཞག་རུང་ཨ་ནཱ་ལུ་དུག་འདུག་སྨ་རེ་ཟེར་སླབ་པ་ཅིན་ཝའི་བཞེས་སྒོ་འདི་མ་ཟ་སྨ་རེ། དེ་ནང་དུག་འདུག་ལོ་ཟེར། བཞེས་སྒོ་འདི་ཟ་ནི་གི་མནོ་བསམ་ཟེར་མི་འདི་མ་པ་ལས་མི་བཏང་མས་ཏེ། ག་ཅི་ལས་བརྟེན་ཏེ་དུག་ཡོད་ལོ་སྨ་རེ་ཟེར་ག་ལས། ཨ་ནི་བཟུམ་སྦེ་མི་དང་ལྷ་ཡི་བདེ་སྐྱིད་ཟེར་མི་འདི་གནས་སྐབས་ཀྱི་བདེ་བ་ག་དེམ་ཅིག་འདུག་ཟེར་སླབ་རུང་ལྷ་ཡུལ་ལུ་སྐྱེ་ཆི་བ་ཅིན་ང་བཅས་ར་ཁྲུས་ཀྱི་རྫིང་བུ་དཔག་བསམ་གྱི་ལྗོན་ཤིང་གང་ལ་གང་འདོད་པ་སྨོ། གནམ་མེད་ས་མེད་ཀྱི་བདེ་སྐྱིད་དཔག་ཏུ་མེད་པ་མས། དེ་ཚུ་གནས་སྐབས་ཅིག་མས་ལགས། དེ་ནམ་ཅིག་གི་ཚེ་རང་གི་བསོད་ནམས་འདི་ཟད་པའི་སྒང་ལས་དེ་ལས་ཏེ་ད་སླར་ཡང་ཏེ་ད་དམྱལ་བ་ལ་སོགས་པའི་སྡུག་བསྔལ་མྱོང་དགོ་ཟེར་གསུངས་ཏེ་འདུག། ཨ་ནི་འབདཝ་ད་ལུ་འདོད་པ་སྤུ་ཙམ་མེད་པར་ཤོག་ཟེར་ཨིན་མས། ད་དེ་ལས་བརྟེན་ཏེ་གི་སྦེ་ཏེ་ད་དེ་ཚུ་ཕར་ཏེ་ད་བདེ་སྨོན་ནང་ལུ་ད་ད་རེས་ནངས་པ་བདེ་སྨོན་མ་བཏང་མི་ག་ཡང་མིན་ནུག། དེ་མ་ཆོག་མི་ག་ཡང་མི་འོང་ལགས། ད་ཨ་ནི་ཅིག་སྦེ་བཞག་གེ་སྨོ་ཤིག། ད་ཨ་ནི་འབདཝ་ད་ལུ་ད་བསམ་ནས་དག་པ་མཁའ་སྤྱོད་མཚོ་བྲན་དུ་ཟེར། ད་དག་པ་མཁའ་སྤྱོད་མཚོ་བྲན་ཟེར་མི་འདི་ད་དཔེ་བཞག་པ་ཅིན་བདེ་བ་ཅན་གྱི་ཞིང་ཁམས་ལྟ་བུ་ལུ། ད་བདེ་བ་ཅན་གྱི་ཞིང་ཁམས་ལྟ་བུ་ལུ་ད་སྐྱེ་བའི་སྨོན་ལམ་བཏབ་དགོ་མི་འདི་རྒྱུ་མཚན་འདི་ད་ག་ཅི་སྨོ་ཟེར་བ་ཅིན་བདེ་བ་ཅན་གྱི་ཞིང་ཁམས་འདི་ནང་ལུ་ང་བཅས་ལུ་ད་སྐྱེ་ནི་ལུ་གནམ་མེད་ས་མེད་ཀྱི་དཀའཝ་སྤྱད་མི་དགོ་ཟེར། བདེ་བ་ཀུན་ཏུ་སྐྱེ་བའི་རྒྱུ་བཞི་འདུག་པ་སྨོ། བྱང་ཆུབ་ཀྱི་སེམས་སྒོམ་ནི། དེ་བཟུམ་སྦེ་ཏེ་སངས་རྒྱས་འོད་དཔག་མེད་ཀྱི་ཞིང་བཀོད་ལུ་ཏེ་ཡང་ནས་ཡང་དུ་ཡིད་ལ་དྲན་ཏེ་སྨོན་ལམ་བཏབ་ནི། ད་ག་ཅི་ན་རྒྱུ་བཞི་ན་ཅིག་གསུངས་ཏེ་ཡོད་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཚུ་ལུ་བརྟེན་ཏེ་གི་སྦེ་ཏེ་ང་བཅས་ར་ཟངས་མདོག་དཔལ་རི་གི་ཏེ་ཞིང་ཁམས་ནང་ལུ་སྐྱེ་ཚུགས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ད་རུང་ནངས་པ་ང་བཅས་ར་ཏེ་ད་ཕྲང་ཕྲང་ཡར་སངས་རྒྱས་ཀྱི་གོ་འཕང་ཐོབ་དགོ་ཟེར་བ་ཅིན་ཏེ་དེ་དགོ་རུང་ཨིན། སངས་རྒྱས་ཀྱི་གོ་འཕང་ཟེར་མི་འདི་ཏེ་ང་བཅས་ར་སྨོན་ལམ་བཏབ་སྟེ་གི་ཐོབ་ནི་ཅིག་མེན་པ། རྒྱུ་དཔག་ཏུ་མེད་པ་ཅིག་ཏེ་མངོན་དུ་གྱུར་ཞིནམ་ལས་དེ་ལས་ཏེ་དེ་ནང་ལུ་ཏེ་སྐྱེ་ནི་མ་གཏོགས་ཅིག་པོ་ཏེ་ད་སྨོན་ལམ་བཏབ་ཅི་ཡར་སངས་རྒྱས་ཀྱི་གོ་འཕང་ཐོབ་ཆི་བ་ཅིན་འདི་ཏེ་ང་བཅས་ར་སྨོན་ལམ་བཏབ་མ་ཤེས་མི་ཏེ་ག་ཡང་མེད་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་རྩ་བ་འདི་ང་བཅས་ར་གནས་སྐབས་ཅིག་ཏེ་ད་སྟབས་བདེ་ཤོས་འདི་ཏེ་ད་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ཏེ་ཞིང་གི་ཐམས་ཅད་ཀྱི་ནང་ནས་ཏེ་སྐྱེ་བོ་འཇམ་ཤོས། ཏེ་བདེ་བ་ཅན་གྱི་ཞིང་ཁམས་སྦེ་སྐྱེས་ཟེར་བརྩིཝ་ཨིན་མས་པ་སྨོ། ད་ཨ་ནི་བདེ་བ་ཅན་གྱི་ཞིང་ཁམས་ནང་ལུ་ཏེ་སྐྱེས་ཏེ་གི་སྦེ་ཏེ་འབད་བ་ཅིན་ད་དཔེར་ན་ང་བཅས་ར་ཟངས་མདོག་དཔལ་གྱི་རི་ཞིང་རི་བོ་སྐྱེ་བར་ཤོག། ཟངས་མདོག་དཔལ་གྱི་ཞིང་ཁམས་ནང་ལུ་ཟངས་མདོག་དཔལ་རི་གི་ཞིང་ཁམས་ནང་ལུ་སྐྱེ་ཡི་གི་སྨོན་ལམ་བཏབ་རུང་ནཱ་མཁས་གྲུབ་རཱ་ག་ཨ་སྱ་གིས་གསུངས་ཏེ་འདུག་པ། ཏེ་ཟངས་མདོག་དཔལ་རི་ལུ་སྐྱེས་ཏེ་འབད་ས་ཅིག་རུང་ཡར་ཟངས་མདོག་དཔལ་རི་རིག་འཛིན་འདུས་པའི་གི་གྲས་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་འཁོར་སྦེ་སྐྱེ་ཚུགས་པ་ཅིན་ནི་རབ་ཨིན་ཟེར། དེ་མེན་མར་སྲིན་པོ་གི་ཡུལ་གྲོང་ཁྱེར་ནང་སྐྱེ་ཚུགས་པ་ཅིན་ཏེ་ད་དེ་ཚུ་ཞིང་ཁམས་མི་གྲལ་མི་ཚུད་ཟེར་ད་ཨ་ནི་སྦེ་གསུངས་ཏེ་འདུག་པ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་ཚུ་ད་ཧ་བདེན་མེད་ནང་འཛུལ་དོ་སྨོ་ཤིག། ད་དེ་ཚུ་ལོ་རྒྱུས་བཞག་ད་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཏེ་ད་གཙོ་བོ་འདི་བསམ་ནས་དག་པ་མཁའ་སྤྱོད་མཚོ་དྲོད་དུ་ཟེར། དག་པ་མཁའ་སྤྱོད་ཏེ་ད་ཡར་རྡོ་རྗེ་འཆང་དང་ཏེ་ཁོ་ར་བཀའ་བརྒྱུད་བླ་མ་ལ་སོགས་པའི་གི་མཚོ་དྲོད་ཨིན་རུང་འདྲ། ཨོ་རྒྱན་གུ་རུ་རིན་པོ་ཆེ་དང་རིག་འཛིན་ལ་སོགས་པའི་གི་མཚོ་དྲོད་ཨིན་རུང་འདྲ། ད་ཨ་ནཱ་ལུ་དག་པ་མཁའ་སྤྱོད་ཀྱི་མཚོ་དྲོད་ནང་ལུ་ཡིན་མིན་ཤོར་ཏེ་བློ་ཆུང་རང་གིས་ཤེས་ཟེར། ཏེ་ད་ཁོ་རའི་གི་ཐུགས་བཞེད་གནང་ཐངས་སྨོན་ལམ་འདེབས་ཐངས་འདི་ཨ་ནེམ་ཅིག་ཨིན་ཟེར། ལོ་འདི་ད་འཁོར་བ་ལུ་མ་པ་ལས་ར་སྐྱེ་མ་བཅུག་སྨ་རེ། ད་ལོ་ཤུལ་ཤུལ་འབད་ག་ལས་སྐྱེ་བ་ཕྱི་མ་འདི་ཟེར་ག་ལས་ཏེ་དག་པའི་གི་ཞིང་ཁམས་བདེ་བ་ཅན་གྱི་ཞིང་ཁམས་ཨིན་རུང་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ཨིན་རུང་ཟངས་མདོག་དཔལ་གྱི་རི་བོ་ཨིན་རུང་ག་ཏེ་ཨིན་རུང་སྨོ་ཤིག་ལགས། ཡ་ཡིད་དགའ་ཏེ་རྒྱལ་བ་བྱམས་པའི་གི་འཁོར་ཨིན་རུང་འབད་ས་ཅིག་རུང་ག་ཏེ་ར་ཨིན་རུང་ཏེ་དག་པ་མཁའ་སྤྱོད་མཚོ་དྲོད་ནང་ལུ་ཏེ་སྐྱེ་ནི་གི་སྨོན་ལམ་བཏབ། ཏེ་ཁོ་རའི་ཐུགས་དེ་ལུ་ཤོར་འབད་མི་འདི་ཏེ་ད་ཁྲི་རབས་70་པ་ཁོ་རའི་གི་ད་ཐུགས་ཀྱི་གཤིས་ཀ་བཟུམ་ཅིག་ཨིན་ཟེར་གསུངས་མས། ཞེས་ཀྱང་སྨྲས་སོ་ཟེར། ཏེ་བར་སྐབས་ཀྱི་ཚིགས་སུ་བཅད་པ་མས། ད་ནཱ་ལས་མར་སྐུ་མྱ་ངན་ལས་ད་ནི་ཡང་སྲིད་ཀྱི་སྐོར་ལས་མས་སྨོ་ལགས། སྤྲུལ་སྐུ་འདི་ཁོ་གི་སྤྲུལ་སྐུ་འདི་ལུ་ག་དེ་སྦེ་འབད་དགོཔ་ཨིན་ན་གི་འདི། ད་གཉིས་པ་འདི་གཅིག་འདི་ཨ་ནི་མས་ལགས། གཞན་ཡང་དེ་འདྲ་ཡི་རིགས་ལ་རང་གི་བསམ་འཆར་འདྲ་མིན་སྣ་ཚོགས་ཡོད་པ་རྣམས་འདིར་སྨོས་ན་ཟེར། ད་རུང་ནཱ་དེ་དང་འཕྲོ་མཐུད་དེ་གི་སྦེ་ད་རུང་ཏེ་ཁྲི་རབས་70་པ་ཁོ་རའི་གི་ཐུགས་ཀྱི་འཆར་སྣང་ལགས། ཏེ་ད་ཁོ་རའི་གི་ཐུགས་ཀྱི་འཆར་སྣང་མས་གསུངམ་མ་གཏོགས་ཅིག་པོ་གཞན་ལུ་དགག་པ་སྦེ་མེན་ཟེར་མི་འདི་ང་བཅས་ཀྱིས་ཤེས་དགོ་ལགས། མི་རང་རང་སོ་སོ་ལུ་རང་རང་སོ་སོ་གི་ཏེ་སེམས་འཆར་ང་བཅས་བཟུམ་ཅིག་འབད་བ་ཅིན་ད་རེས་ནངས་པ་དམངས་གཙོ་གི་ལྟ་བ་ནང་ལུ་ཏེ་རང་གི་ཏེ་ད་བསམ་པ་མནོ་བསམ་བཏང་ནི་འདི་རང་ལུ་རང་དབང་། Freedom of expression སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་སྨྲ་བརྗོད་རང་དབང་ཟེར། Freedom of speech། ད་ཨ་ནི་ཡོད་དོ་བཟུམ་སྦེ་ཏེ་རང་གི་བསམ་འཆར་འདི་རང་ལུ་རང་དབང་ཡོད་པ་ཏེ་ག་དེ་སྦེ་མནོ་བསམ་བཏང་ནི་ཨིན་ན། ད་མ་འོངས་པ་གི་འཆར་གཞི་ཅིག་བཞག་རུང་ག་དེ་སྦེ་བཞག་ནི་ཨིན་ན། ཨ་ནི་བཟུམ་ཅིག་མས་པ་ལགས། ཨ་ནི་འབདཝ་ད་ལུ་གཞན་ཡང་དེ་འདྲ་ཡི་རིགས་ལ་རང་གི་བསམ་འཆར་འདྲ་མིན་སྣ་ཚོགས་ཡོད་པ་ཟེར། ཁོ་རའི་གི་ཐུགས་ཀྱི་འཆར་སྣང་ཏེ་མ་འདྲཝ་ལེ་ཤ་ཡོད། དེ་ནང་ལས་མར་ཨ་ཙི་ཙི་གསུངས་པ་ཅིན་ཟེར་མས། ལྗོངས་འདིར་སྐྱབས་མགོན་ངག་དབང་རྣམ་རྒྱལ་དང་ཟེར། ད་ང་བཅས་ནཱ་ལུ་ད་འབྲུག་རྒྱལ་ཁབ་བཟུམ་ཅིག་གི་དབང་དུ་བཏང་སྟེ་གི་བཞག་པ་ཅིན་ད་རུང་གཞན་ཁ་གི་ལོ་རྒྱུས་སླབ་དགོཔ་མིན་ནུག་པ། ང་བཅས་ཀྱི་འབྲུག་རྒྱལ་ཁབ་ནང་འབད་བ་ཅིན་དང་པ་ར་སྐྱབས་མགོན་ངག་དབང་རྣམ་རྒྱལ། དེ་བཟུམ་སྦེ་ད་གཏེར་སྟོན་གྱི་རྒྱལ་པོ་ད་ཕར་བུམ་ཐང་ལུ་བྱོན་མི་སྨོ་ལགས། གཏེར་སྟོན་གྱི་རྒྱལ་པོ་ལྔ་ཡོད་པའི་གི་ནང་ལས་ཏེ་གཏེར་སྟོན་གྱི་རྒྱལ་པོ་བཞི་པ་རིག་འཛིན་པདྨ་གླིང་པ་ལགས། པདྨ་གླིང་པ། ད་ཨ་ནི་ཁོང་གཉིས་ཀྱི་སྐུ་གདུང་ལྟ་བུ་མི་སེར་རྒྱལ་ཡོངས་ཀྱིས་བཞུགས་སུ་གསོལ་ཏེ། ད་རིག་འཛིན་པདྨ་གླིང་པའི་གི་སྐུ་གདུང་བཞག་དགོ་མི་རྒྱུ་མཚན་དེ་ར་འོང་། ཏེ་ང་བཅས་ར་སྐྱབས་མགོན་ངག་དབང་རྣམ་རྒྱལ་བཟུམ་ཅིག་འབད་བ་ཅིན་ཁོ་ཏེ་དགོངས་པ་རྫོགས་སོ་ཡི་ཟེར་ལོ་རྒྱུས་ར་མེད་པ། ཐུགས་དམ་ལུ་བཞུགས་ད་ཡི་ཟེར། ད་ད་རེས་ནངས་པ་ཞབས་དྲུང་སྐུ་མཆོད་ཟེར་གནམ་མེད་ས་མེད་དེ་སྦེ་འབདཝ་མས། ཧེ་མ་རྗེ་མཁན་ཁྲི་རབས་10་པ་པཎ་ཆེན་བསྟན་འཛིན་ཆོས་རྒྱལ་གསུམ་ཚུ་གི་ནང་འཁོད་ལུ་ཞབས་དྲུང་སྐུ་མཆོད་ཟེར་བཟུང་ནི་ར་མིན་ནུག་མེན་ཟེར་མས་པ་ལགས། ཨ་ནི་བསྟན་འཛིན་ཆོས་རྒྱལ་གྱི་སྐབས་ལས་བཙུགས་བཙུགསཔ་ཨིན་ཟེར། དེ་འབདཝ་ད་ལུ་དཔལ་འབྲུག་པ་རིན་པོ་ཆེ་ཁོ་ར་ངོ་མ་འདི་ད་ལྟོ་ཐུགས་དམ་ཟུང་འཇུག་ཆེན་པོའི་གི་དབྱིངས་སུ་བཞུགས་པས། ཏེ་ང་བཅས་ཀྱིས་དེ་སྦེ་བརྩིཝ་མ་གཏོགས་ཅིག་པོ་ཁོ་དགོངས་པ་མྱ་ངན་ལས་འདས་པའི་མི་མཛད་པ་ཏེ་དང་ཕུ་བཟུམ་ཅིག་དབང་དུ་བཏང་པ་ཅིན་ཐུགས་དམ་ལུ་བཞུགསཔ་ཨིན་ཟེར། ཏེ་ཞབས་དྲུང་སྐུ་མྱ་ངན་ལས་ད་ད་རེས་ནངས་པ་ལ་ལུ་ཅིག་ནང་པ་ཀེ་ལེན་ཌར་ལ་ལུ་ཅིག་ནང་པ་ཏེ་བྲི་ཤེས་བྲི་ནི་མས། བྲི་མ་ཤེས་ནི་བཞི་ནི་ཨིན་ཅི་མིན་ཅི་བྲི་དགོཔ་མིན་ནུག། Death anniversary of ཞབས་དྲུང་ངག་དབང་རྣམ་རྒྱལ་ཟེར་བྲིས་མ། མི་སྤྱིར་བཏང་ཅིག་བཟུམ་སྦེ་མནོ་ཚད་དྲན་ཚད་སྦེ་ད་ཨ་ནི་སྦེ་འབད་མི་འདུག་ལགས། ད་དེ་ནང་ལུ་བྲི་ར་བྲི་དགོ་རུང་པཱ་ར་ནིར་བཱ་ན་ཟེར་མི་ཅིག་བྲི་མ་ཚུགསཔ་ད་ཨིང་ལིཤ་གཞན་ནི་ཤེས་ཚུགས་བྲི་ཚུགས་པ་པཱ་ར་ནིར་བཱ་ན་ཟེར་མི་ཅིག་བྲི་མ་ཚུགས་མི་འོང་མས་ཏེ། ཏེ་ད་ག་ཅི་གི་ཐད་ལས་འབད་ས་ཅི་རུང་ཏེ་ཨ་ནི་ཕར་དེ་ལུ་ཏེ་ཆུང་ཀུ་ཅིག་བརྙས་བཅོས་ཅིག་འབད་དེ་ལུ་མར་སྨད་པ་ཅིག་རྐྱབ་ཚུགས་པ་ཅིན་མནོ་མི་ཅིག་སེམས་ཀྱི་གཤིས་ཀ་ལུ་ཡོདཔ་མས་པ་ལགས། ཨ་ནི་སེམས་ཀྱི་གཤིས་ཀ་ལུ་ཡོདཔ་ལས་བརྟེན་ཏེ་གིས་ང་བཅས་ར་བསྟོད་པའི་གི་ཆ་ལས་སྨད་པ་ཟེར། སྨད་མ་ན་སྙན་ངག་ནང་འབད་བ་ཅིན་ཟོལ་གྱིས་བསྟོད་པ་དང་ཟོལ་གྱིས་སྨད་པ་ཟེར་ཟོལ་བསྟོད་ཀྱི་རྒྱན་ཟེར་ཡོད་པ། ད་ཨ་ནི་བཟུམ་སྦེ་རྐྱབ་མི་ལེ་ཤ་འདུག་པ་ད་རེས་ནངས་པ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལ་ལུ་ཅིག་གིས་ཨ་ནི་སྦེ་བྲིས་ཏེ་ཏེ་ཟླཝ་གསུམ་པའི་གི་ཚེས་10་འདི Death anniversary of ངག་དབང་རྣམ་རྒྱལ་ཟེར། Death anniversary of བླ་མ་ཞབས་དྲུང་ཟེར་ཨ་ནི་སྦེ་བྲིས་ཏེ་འོངམ་མས་ལགས། ཨ་ནི་བཟུམ་ལེ་ཤ་མཐོང་ཅི་ང་བཅས་ཀྱི་ཀེ་ལེན་ཌར་ནང་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་སྐྱབས་མགོན་ངག་དབང་རྣམ་རྒྱལ་བཟུམ་ཅིག་འབད་བ་ཅིན་ཏེ་ད་མ་བྱན་ཟེར་སྨོ། ཏེ་ད་དང་ཕུ་དེ་སྦེ་ཞུཝ་ཨིན་པས། ཏེ་སྐུ་གདུང་ད་ལྟོ་མ་ཉམས་པར་ ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ནང་ལུ་བཞུགས་ཏེ་ཡོད་ལགས། རྫོང་སྤུ་ན་ཁ་གི་རྫོང་འདི་མེ་མཆོད་ཚར་ལྔ་དེ་ཅིག་བྱིན་ནུག། ཨ་ནི་གི་ནང་འཁོད་ནང་ལུ་རུང་དེ་ནང་གི་ཏེ་མ་ཆེན་གཟིམ་དཔོན་ཨིན་རུང་འདྲ་གཙོ་བོ་འདི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་འདི་ཚུ་གིས་དེ་ལས་ཏེ་འགོ་འདྲེན་གྱི་ཐོག་ལས་ད་རང་བྱུང་ཁརྶ་པཱ་ཎི་དེ་བཟུམ་སྦེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་སྐུ་གདུང་འདི་ཚུ་ལུ་ཉམས་ཆག་ག་ནི་ཡང་མ་བྱུངམ་མས་པ། ཏེ་ནང་རྟེན་ག་དེམ་ཅིག་བཞེངས་མི་འགྱོ་རུང་འགྱོ། ད་ནི་གཅེས་ཤིང་ཕངས་པ་གཅེས་སྤྲས་ཀྱི་ནང་ལས་ནོར་བུ་གི་ནང་ལས་ནོར་བུ་སྦེ་བརྩིས་ཏེ་གི་སྦེ་ཧེ་མ་ཏེ་ང་བཅས་ར་ཕར་སྐུ་གདུང་མ་ཆེན་འདི་ཨ་ནི་བཀྲ་ཤིས་སྒོ་མང་བཟུམ་སྦེ་འབག་བཏུབ་སྦེ་ཡོད་ཟེར་མས་པ། ང་བཅས་ཀྱིས་འདི་མ་མཇལ་ལགས། ཨ་ནི་སྦེ་སྒལ་ཏོ་གུ་འབག་བཏུབ་སྦེ་ཕྲང་ཕྲང་ད་རེས་ནངས་པ་ཨ་ནི་བཀྲ་ཤིས་སྒོ་མང་འདི་ཚུ་ཆ་མཉམ་ཨ་ནི་ནང་འཁོད་ནང་ཁ་བཏགས་བཙུགས་ཕྱི་ལས་སྒྲོམ་སྦེ་ཏེ་རུང་ཨ་ནི་སྦེ་ལགཔ་བཙུགས་ས་སྦེ་ཨ་ནི་བཙོགཔ་བཟུམ་སྦེ་ཐགཔ་བཏགས་སྦེ་བཞག་འོང་སྨོ། ཨ་ནི་བཟུམ་སྦེ་ཧེ་མ་མ་ཆེན་འདི་མ་ཆེན་སྐུ་གདུང་འདི་ཨ་ནི་སྦེ་ཡོད་པས་ཟེར་མས་པ། ཨ་ནི་སྦེ་ཡོད་པའི་ཤུལ་ལས་ག་དེམ་ཅིག་སྦེ་དང་ཕུ་ཏེ་ང་བཅས་ར་ཨ་ནི་སྡེབ་འདི་ཚུ་བཞུགས་པའི་སྐབས་ལུ་དེ་ལས་ཏེ་ཁྲེ་ཁྲེ་ར་རྫོང་མེད་པར་དགྲ་མེད་པར་ཏེ་དགའཝ་མ་དགའཝ་སྦེ་ད་ང་གིས་མ་དགའ་མི་ཅིག་ཏེ་སྡེབ་ཐོབ་ཆེ་བ་ཅིན་ད་ཨ་ནི་ཁོ་ལུ་གྱོང་བཀལ་ནི་ཁོ་སྟབས་མ་བདེཝ་བཟོ་ནི་གི་དོན་དག་ལུ་ཏེ་དེ་སྒང་སྡེབ་འདི་ཚུ་རྫོང་ནང་བཞུགས་དགོ་ནི་འདི་གིས་ཏེ་རྫོང་འདི་ར་མེ་སྤར་མས་པ་ཏེ། ད་ཨ་ནི་སྦེ་དགྲ་མེ་ཟེར་སླབ་མས། ད་ཨ་ནི་སྦེ་མེ་སྤར་ད་ནུག་སྨ་རེ། ད་འབདན་རྫོང་མེ་སྤར་ཏེ་འབག་སྟེ་ཟེར་ཅིག་མ་ཆེན་གཟིམ་དཔོན་གྱི་ལཱ་འདི་ར་ཨ་ནི་ཨིན་ཟེར་མས་པ་ཏེ། ཕྲང་ཕྲང་དེ་ལས་ཨ་ནི་བཀྲ་ཤིས་སྒོ་མང་བཟུམ་སྦེ་བཞག་མི་ཨ་ནི་དཔལ་འབྲུག་པ་རིན་པོ་ཆེ་གི་སྐུ་གདུང་འདི་སྒལ་ཏོ་གུ་འབག་སྦེ་ཁོ་ཐོན་འགྱོ་དགོ་ཟེར་མས་པ། རང་གི་ཅ་ལ་ལ་དེ་ཚུ་ལོ་རྒྱུས་ག་ནི་ཡང་མིན་ནུག་ལགས། ད་ཨ་ནི་སྦེ་འབད་ལོ་རྒྱུས་མས། དེ་ལས་ཡང་རྩེ་གཟིམ་དཔོན་ཟེར་དབུ་རྩེ་ནང་གི་སྲས་འཇམ་དཔལ་རྡོ་རྗེ་སྐུ་གདུང་གི་རྩེ་གཟིམ་འདི་གིས་ཨ་ནི་སྦེ་འབད་དགོ་ཟེར་མས། ཕྲང་ཕྲང་ར་དེ་ལས་ཨ་ནི་ཧེ་མ་ཡར་གྱི་འདི་ཨ་ནི་སྦེ་བཞག་དོ་ཡོད་དོ་མས། ཨ་ནི་ཏེ་སྲས་འཇམ་དཔལ་རྡོ་རྗེ་གི་སྐུ་གདུང་འདི་འབག་སྟེ་རང་བྱུང་ཁརྶ་པཱ་ཎི་འདི་འཐུ་འབག་ཅི་སྟེ་རྫོང་གི་ཕྱི་ཁར་འགྱོ་དགོ་ཟེར་མས་པ་ཏེ། ཨིན་མས། ད་ཨ་ནི་བཟུམ་སྦེ་ད་ཨ་ནི་སྦེ་འབདཝ་ད་ད་དེ་ཚུ་བར་ན་ཀོ་ལས་ཀྱི་ལོ་རྒྱུས་སྦེ་ཨིན། ཏེ་ད་རེས་ནངས་པ་འདི་ད་དེ་བཟུམ་མའི་གི་དགྲ་ཡི་འཇིགས་པ་གི་མི་འདི་མིན་ནུག་པ་ཏེ། ད་ཨིན་རུང་ད་རྐྱེན་ག་ཅི་འདུག་ཟེར་བ་ཅིན་ང་བཅས་ར་ཆ་མཉམ་ར་བློ་ཐག་འབད་ནི་འདི་གིས། ཏེ་བློ་ཐག་ཟེར་མི་འདི་ལུ་གནམ་མེད་ས་མེད་ཀྱི་ཉེན་ཁ་འདུག་པ་སྨོ། ཆུང་ཀུ་ཅིག་མེདཔ་འགྱོ་སྟེ་འབད་ས་ཅིག་རུང་ན་ཧིང་གཞེས་ཧིང་ཚར་ཅིག་ཏེ་ཉེ་ཚན་སྤྲུལ་སྐུ་ཏེ་དགོངསམ་མ་ཞུ་ཅིག་ཁར་རྫོང་མེ་ཤོར་མི་འདི་ཨ་ནི་ང་བཅས་ར་བློ་ཐག་ལས་བརྟེན་ཏེ་ཤོར་ཤོརཝ་འབད་དེ་འབད་ཨིན་མས། ད་ཨ་ནི་སྦེ་འབདཝ་ད་ལུ་བློ་ཐག་ལས་བརྟེན་ཏེ་ཤོར་ཏེ་གི་སྦེ་ད་རེས་ནངས་པ་ཁྱིམ་འབད་རུང་ལྷ་ཁང་འབད་རུང་ལེ་ཤ་མེ་འཚིགཔ་མས་ལགས། ད་ང་བཅས་ནང་ལུ་བློ་ཐག་འདི་ཚུ་བཙུགསཔ་ད་ལུ་དེ་ལས་ཏེ་མེ་འབར་བཏུབ་ཅིག་གིས་བཏུབ་པ་ཏེ་དེ་གི་ཉེན་སྲུང་བལྟ་ནི་མིན་འདུག་པ་ཏེ། མེ་འབར་བཏུབ་ཅིག་གིས་ཐག་སྦེ་ད་མར་ཁྱིམ་ཚང་གི་རྒྱ་གར་ནང་ཨ་ནི་སྦེ་མས་པ། ཨ་ནི་བཟུམ་སྦེ་དཔེ་བལྟ་ཞིན་ན་དེ་ལས་ཏེ་བློ་ཐག་ག་ན་ས་ལས་ཐོན། དེ་ལས་ཏེ་ཅ་ལ་ག་གོང་ཁྱེའུ་ཉོ་བཙུགས་ཨིན་མས། ཏེ་བཙུགས་མི་གི་མི་འདི་ཚུ་ཡང་རོགས་ཕར་ལེགས་ཤོམ་སྦེ་བཙུགས་ཤེས་མི། ཏེ་འདི་ཚུ་མི་ཚོར་བ་ཞིན་ན་ཨ་ནེམ་ཐབ་ཐོབ་ཨ་ནེམ་ར་ཀ་རུ་ཀ་ཨ་ནེམ་མེ་ཨ་ནེ་སྦེ་འབར་བཏུབ་ཅིག་བཟོ་ཤེས་མི་ཅིག་ཚུ་ཡང་ཁོ་གིས་འགྲིག་འགྲིག་ཨིན་ཟེར། ད་ཨ་ནེ་སྦེ་འབད་འབད་ཞིན་ན་ཏེ་ལོག་ཉེན་ཁ་འདི་ག་ཏེ་ལུ་བྱུངམ་སྨོ། རང་གི་ཚེ་སྲོག་རང་གི་རྒྱུ་ནོར་ཏེ་ད་ཨ་ནེ་སྦེ་བྱུངམ་ཨིན་པས་ལགས། ད་དེ་དང་ཅོག་ར་དེ་ལས་བརྟེན་ཏེ་གི་སྦེ་ཕར་སྤུ་ན་ཁ་རྫོང་ནང་གི་ཏེ་ད་ལྟེ་བ་འདི་ང་བཅས་ར་ཏེ་གདན་ས་ལྟེ་བ་འདི་ད་ལྟོ་སྤུངས་ཐང་བདེ་བ་ཆེན་པོའི་ཕོ་བྲང་འདི་ཨིན་མས། ཏེ་ཉེན་ཁ་འདུག་ཟེར་ད་རུང་ལོག་ལོག་ན་ཧིང་ལས་ཏེ་ང་བཅས་ར་མི་དབང་རྒྱལ་ཡུམ་སྐུ་བགྲེས་སྐལ་བཟང་གིས་ཕར་གྱི་མེ་འདི་མ་པ་ལས་མི་བཏུབ་པས། ཚར་གཅིག་ལེགས་ཤོམ་སྦེ་ར་བཅུག་སྟེ་བཙུགས་དགོ་པས་ཟེར། ཏེ་མོ་ར་གི་རོགས་ཕྱག་དངུལ་འདི་ཚུ་ཡང་དེ་ལས་ཏེ་ཕྱི་རྒྱལ་ལས་ཏེ་ཨ་ནེ་སྦེ་ཐབས་ཤེས་འབད་དེ་གི་སྦེ་ཏེ་ཕར་ད་མ་བཏུབ་བཏུབ་སྦེ་ཨ་ནེ་སྦེ་བཟོ་དེས་པ་སྨོ། ད་དེ་དང་ཅོག་ར་འཐདཔ་སྦེ་མར་ད་རེས་ནངས་པ་དབང་འདུས་ཕོ་བྲང་གི་ཏེ་ད་རྫོང་གསརཔ་བཞེངས་ས་ལུ་ཡང་ཨ་ནེ་སྦེ་མས། གནམ་མེད་ས་མེད་ཀྱི་སྲུང་སྐྱོབ་ཉེན་སྲུང་ས་ཡོམ་གྱི་ཉེན་སྲུང་མེ་རྐྱེན་གྱི་ཉེན་སྲུང་འདི་ཚུ་ཨ་ནེ་སྦེ་བཟོ་དེས་པ་ལགས། ད་ཨ་ནེ་སྦེ་ཏེ་ད་ཨ་ནེ་འབདཝ་ད་ལུ་ད་ད་རེས་ནངས་པ་ཉེན་ཁ་འདི་གཙོ་བོ་འདི་ཨ་ནི་གློག་མེ་འདི་དང་གེས་འདི་ང་བཅས་ཀྱི་ད་གཅིག་འདི་ང་བཅས་ཀྱི་གྲྭ་ཚང་ནང་འབད་རུང་ད་རེས་ཏེ་ད་མི་དབང་མངའ་བདག་རིན་པོ་ཆེ་ཏེ་ད་འབྲུག་རྒྱལ་ལྔ་པ་གིས་ཏེ་གེས་རང་སོ་སོ་གི་ཁྱིམ་ནང་གེས་བཙུགས་ནི་མེདཔ་བཟོ་མི་འདི་ཨ་ནི་མས་པ་ཏེ་ལགས། གནམ་མེད་ས་མེད་ཉེན་ཁ་སྦོམ་མས་པ་ཏེ། ཏེ་གེས་ཟེར་མི་འདི་ཚུ་ཏེ་ད་མང་ཆེ་བ་ཅིག་ང་བཅས་ནཱ་འབད་རུང་འདྲ་ག་ཏེ་འབད་རུང་འདྲ་གེས་ལས་བརྟེན་ཏེ་གི་སྦེ་ག་དེམ་ཅིག་ཁྱིམ་མེ་རྐྱེན་ཤོརཝ་སྨོ་སྨོ། མི་ག་དེ་སྦེ་ཤིཝ་སྨོ། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གྲྭ་ཚང་འདི་ཚུ་ཏེ་ད་སྤུ་ན་ཁ་དང་སྤུངས་ཐིམ་གྲྭ་ཚང་གིས་གཙོས་པའི་གསོལ་ཚོགས་བཞེས་ས་ག་ཡང་མར་གཅིག་ཁར་སྦེ་བཟོ། ཏེ་རང་རང་སོ་སོ་གི་ཁྱིམ་ནང་ལུ་གེས་ཐབ་ལོ་ཧི་ཊར་ལོ་ཟེར་མི་ཚུ་ལག་ལེན་འཐབ་མ་ཆོག་པར་ལྟ་རྟོག་དམ་དམ་སྦེ་འབད་མི་འདི་ལགས། གང་ཟག་རེ་རེ་བཞིན་དུ་གི་རང་དབང་འདི་འཕྱོགཔ་མེན་པར་ཞིནམ་ད་རྒྱལ་ཁབ་ཀྱི་ནང་རྟེན་གྱི་སྲུང་སྐྱོབ་ད་ཨ་ནི་ཧེ་མ་ཁྲིམས་ལེ་ཤ་བཏོན་ཚར་ནུག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་འབད་ནི་འདི་གིས་ད་ཨ་ནི་སྦེ་མཛད་པའི་མི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། མནོ་བསམ་བཏང་ཤེས་མི་ཅིག་གི་ཁ་ཐུག་ལས་འབད་བ་ཅིན་ཨ་ནེམ་ཅིག་ཏེ་མངའ་བདག་རིན་པོ་ཆེ་གིས་ཏེ་ད་ང་བཅས་ར་ཕྱི་གི་མི་སེར་ལུ་གཟིགས་སྣང་བལྟ་བ་ཅིན་ཏེ་མི་སེར་ལུ་གཟིགས་སྟངས་གཞན་དང་མ་འདྲཝ། ནང་ཁོངས་ནང་ང་བཅས་ར་གྲྭ་ཚང་ཆོས་ཕྱོགས་ཀྱི་ཁ་ཐུག་ལུ་འབད་བ་ཅིན་གནམ་མེད་ས་མེད་ཀྱི་ཐུགས་རྩིས་ལགས། རེ་རེ་བཞིན་དུ་ལུ་ཞིབ་དཔྱད་རྐྱབ་པ་ཨ་ནི་ལས་འབད་བ་ཅིན་ཉེན་ཁ་ཨ་ནི་ཐོན་ནི་མས་སྨ་རེ་ཟེར། ལྟ་མ་ཨ་ནི་སྦེ་འགྱོ་ནི་མས་ཟེར་མི་འདི་ཚུ་ཧེ་མ་ལས་མ་འོངས་སྔོན་གཟིགས་སྦེ་ད་ཕྱག་ལཱ་ཨ་ནི་སྦེ་མཛད་མི་འདི་ཚུ་ཡང་ཨ་ནི་འདི་ཚུ་གི་ཉེན་ཁ་གི་སྲུང་སྐྱོབ་མས་པ་ལགས། ད་ཨ་ནི་འབདཝ་ད་ལུ་ད་ ཀླུ་བར་ན་ར་རུ་ལེ་ཤ་ཐོན་དོ། ད་ཨ་ནི་སྐྱབས་མགོན་ངག་དབང་རྣམ་རྒྱལ་དང་གཏེར་སྟོན་པདྨ་གླིང་པའི་གི་སྐུ་གདུང་དག་པོ་མི་སེར་རྒྱལ་ཡོངས་ཀྱིས་བཞུགས་སུ་གསོལ་བ་མ་གཏོགས་ཟེར་མི་འདི་ད་ཨ་ནི་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཡོངས་གྲགས་ད་ཨ་ནི་སྐུ་གདུང་རྣམ་པ་གཉིས་འདི་ཨིན་སྨོ་ཤིག་ལགས། ད་ཧེ་མ་རུ་ཕར་གཡུས་ཆུ་བུམ་ཐང་གི་ཁ་ཐུག་ལུ་འབད་བ་ཅིན་ཏེ་ད་སྐུ་གདུང་རྣམ་པ་གཉིས་འདུག་ལགས། གཅིག་ཏེ་རིག་འཛིན་པདྨ་གླིང་པ། གཅིག་ཐུགས་སྲས་ཟླ་བ་རྒྱལ་མཚན་པདྨ་གླིང་པའི་གི་སྲས་ཀྱི་སྐུ་གདུང་འདི་འདུག། དེ་ལས་ང་བཅས་ནཱ་ནུབ་ཕྱོགས་ཀྱི་ཁ་ཐུག་འབད་བ་ཅིན་ཏེ་ཧེ་མ་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་གྱི་ད་ཐུགས་དམ་ལུ་བཞུགས་པའི་གི་ད་ཨ་ནི་སྐུ་གདུང་འདི་ཨིན་མས་སྨོ་ཤིག་ལགས། ད་དེ་ལས་འབད་ཞིནམ་ལས་ཏེ་དེ་གི་ཞོར་ཁ་ལུ་ལགས། ཏེ་དེ་ནང་ལུ་དམིགས་བསལ་སྦེ་ཏེ་ག་ནི་ཡང་མ་གསུངས་མས། ད་ཨ་ནི་སྦེ་འབདཝ་ད་ལུ་ད་ཏེ་ཞོར་ཁ་སྦེ་འབད་བ་ཅིན་ཏེ་ད་ང་བཅས་ར་ན་ཧིང་གཞེས་ནིང་ཏེ་སྤྱི་ལོ་1996་ལུ་97་ལུ་མས། 97་ལུ་ཏེ་རྗེ་མཁན་ཁྲི་རབས་69་པ་ཏེ་ད་ང་བཅས་ར་རྗེ་བཙུན་དགེ་འདུན་རིན་ཆེན་ཞི་བར་གཤེགས་ཅི། ད་ཨ་ནི་ཁོང་གི་སྐུ་གདུང་འདི་ད་ཏེ་མར་ལས་སློབ་མ་འདི་ཚུ་གིས་ཨུ་ཚུགས་རྐྱབ་སྟེ་གིས་སྦེ་ཏེ་བཞག་བཞགཔ་མེན་ལགས། དེ་བཟུམ་སྦེ་རུང་གྲྭ་ཚང་གི་ཁ་ཐུག་ལས་ཨ་དེ་སྦེ་བཞག་དགོ་པས་ཟེར་ཐུགས་བཞེད་གནང་སྟེ་གིས་མེན། ཨ་ནི་སྦེ་འབདཝ་ད་ལུ་དེ་རྩ་བ་འདི་ག་ཅི་སྨོ་ཟེར་བ་ཅིན་ད་རྩ་བ་འདི་ང་བཅས་ར་མ་འོངས་མངོན་གཟིགས་ཅན་གྱི་ང་བཅས་ཀྱི་དྲིན་ཅན་གྱི་ཕམ་ཡོད་ན་མེད་ན་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་ཁོ་ར་གིས་དེ་ནང་ལུ་བརྟག་དཔྱད་རིམ་པ་བཞིན་དུ་མཛད་དེ་སྐུ་གདུང་བཞག་དགོཔ་ཨིན་ན་མེན་ན། མ་པ་སྐུ་གདུང་མེ་མཆོད་ཕུལ་ནི་གུ་ལུ་ཏེ་ཚར་གཅིག་ཐག་བཅད་དེ་གིས་སྦེ་ར་ཕར་སྤུ་ན་ཁ་ལུ་པུར་ཁང་ལས་འགོ་བཙུགས་ཏེ་གིས་བཟོ། ད་མེ་མཆོད་ཕུལ་དགོ་ཟེར་ཨ་ནི་འདི་ཚུ་རུང་གཞུང་གི་ལུ་གཞུང་ལུ་བཀའ་གནང་། གཞུང་གིས་མ་བཏུབ་བཏུབ་སྦེ་གྲ་སྒྲིག་རྐྱབ། རྫོང་ཁག་གིས་འབད་ཡི་གི་མཐའ་མ་ལུ་ཕར་ལུ་ཡང་དེ་ཚུ་རྟེན་འབྲེལ་འདི་ཚུ་མ་བྱུང་། ཨ་ནི་སྦེ་འབད་ཞིནམ་ལས་དེ་ལས་ད་རེས་ཁྲི་རབས་70་པ་ཁོ་ར་དང་དེ་ལས་ཏེ་ག་ཅི་ར་འབྲུག་རྒྱལ་བཞི་པ་ཁོང་ར་ཏེ་ད་གསུང་གྲོས་གནང་། ག་དེ་སྦེ་དྲག་པས་ཟེར་ཨིན་མས། ཏེ་ག་དེ་སྦེ་འབད་བ་ཅིན་འཚམ་ནི་སྨོ་ག་ཟེར། ད་ཨ་ནི་གི་རྟགས་དང་རྟེན་འབྲེལ་འདི་ཚུ་ཡང་རིམ་པ་བཞིན་དུ་གཟིགས་འབད་ཞིནམ་ལས་དེ་ཨིན་ཅི་མིན་ཅི་དེ་སྐུ་གདུང་སྦེ་བཞག་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་ཐག་འདི་ཏེ་མི་དབང་འབྲུག་རྒྱལ་བཞི་པ་ཁོ་ར་གིས། ཏེ་མི་དབང་འབྲུག་རྒྱལ་བཞི་པ་ཟེར་མི་འདི་ང་བཅས་ར་ག་གིས་ཤེས། གང་ཟག་ཕལ་པ་ཅིག་མ་པ་ལས་ར་མེན་ལགས། ཏེ་ང་བཅས་ར་ཕྱི་གི་བར་ཕྱི་ལས་འབདཝ་ད་ད་ཁོ་རྒྱལཔོ་ཟེར། ཏེ་ང་བཅས་ར་ད་ཨ་ནི་རྩིས་སྟོན་མོ་ནང་ཁོ་ན་ལུ་ཏེ་ད་བསམ་གྱིས་མི་ཁྱབ་པའི་གི་སྐྱེས་བུ་ཏེ་དཔལ་འབྲུག་པ་རིན་པོ་ཆེ་སྐུ་དངོས་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་གི་ཐུགས་ཡེ་ཤེས་ཆེན་པོ་གིས་གཟིགས་ཏེ་གིས་སྦེ་ཏེ་དགོས་དབང་གིས་སྦེ་དེ་སྦེ་བཞགཔ་སྨོ་ཤིག་ལགས། ད་ཨ་ནི་སྐུ་གདུང་ལྟ་བུ་མི་སེར་དགོས་དབང་གིས་མི་སེར་དགོས་དབང་གིས་ཟེར་མི་འདི་ཚུ་ནང་ལུ་ཏེ་གོ་བ་ལེན་ཏེ་འགྱོ་དགོ་པས་ལགས། ད་ཨ་ནི་འབདཝ་ད་མི་སེར་དགོས་དབང་གིས་བཞུགས་སུ་གསོལ་བ་མ་གཏོགས་ཟེར། ད་སྤྱིར་བཏང་སྐུ་ཕུང་དམར་གདུང་འཇོག་པ་ལ་མོས་པ་མེད་དེ། གང་ཡིན་ཞེ་ད་ཁྲི་རབས་70་པ་ཁོ་ར་བཟུམ་ཅིག་དབང་དུ་བཏང་བ་ཅིན་ཁོ་གི་སྐུ་གདུང་འདི་འབདན་ཏེ་དམར་གདུང་སྦེ་བཞག་དགོ་ལོ་ཟེར་གྱི་ཕྱག་བཞེས་མེད། ཐུགས་བཞེད་མེད། སྤྲོ་བ་མེད་གསུངམ་མས་ལགས། ཁོ་གི་སྐུ་གདུང་འདི་སྨོ་ཤིག་ལགས། ཏེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་གང་ཡིན་ཞེ་ན། རྩ་ཆེ་བ་རྒྱུ་མཚན་དུ་བྱས་ནས་དམར་གདུང་དུ་བཞག་དགོས་པ་མ་ཡིན་གསུངམ་མས་པ། ཏེ་ད་ཁོ་བླམ་འདི་ག་ར་འབད་དེ་འབད་ས་ཅིག་རུང་རྩ་ཆེ་དྲགས་པའི་རྒྱུ་མཚན་གྱིས་སྦེ་ཏེ་དེ་དམར་གདུང་སྦེ་བཞགཔ་མེན་ཟེར། དེ་ག་ཅི་སྨོ། རྩ་ཆེ་ཤོས་ད་ང་བཅས་ནང་ལུ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་མས་ལགས། ད་ཤཱཀྱ་ཐུབ་པ་གིས་གཙོས་པའི་རྒྱ་བོད་ཀྱི་ཏེ་མཁས་གྲུབ་ཕལ་ཆེ་བ་ཏེ་དམར་གདུང་མ་བཞག་པས་གསུངམ་མས་ཨིན་མས། ཏེ་རྩ་ཆེ་བ་ཅིག་དེ་ཚུ་བ་རྩ་ཆེཝ་འདི་ད་མི་ཐོན་མས། ཏེ་སྟོན་པ་ཤཱཀྱ་ཐུབ་པ་ལས་རྩ་ཆེཝ་འདི་ཏེ་ག་ཡོདཔ་ཏེ་ཨིན་མས་ལགས། ད་ང་བཅས་ནང་ལུ་བརྩི་བ་ཅིན་ཏེ་སྐུ་གདུང་མ་ཉམས་པ་ལ་བརྟེན་ནས་བཞག་དགོས་པ་མེན་གསུངས། ད་སྐུ་གདུང་མ་ཉམས་པ་ལ་ལུ་ཅིག་ཏེ་སྐུ་གདུང་ཉམས་ཆག་མེད་པ་བྱུངམ་ལས་བརྟེན་ཏེ་གིས་སྦེ་བཞག་དགོཔ་འདྲས་ཟེར་མནོ་བ་ཅིན་དེ་མེན་གསུངམ་མས། མིན་ཏེ། དཔེར་ན་རྗེ་བཙུན་མི་ལ་གི་སྐུ་ཕུར་ཟེར། རྗེ་བཙུན་མི་ལ་གི་སྐུ་ཕུར་འདི་བྱིས་པ་ལོ་8་པའི་ཚད་དུ་གྱུར་པ་ཡལ་གྱིས་དོགས་ནས་མེ་མཆོད་ཕུལ་ཟེར། ཧེ་མ་ཏེ་རྗེ་བཙུན་མི་ལ་གིས་ད་མར་སྐུ་མྱ་ངན་ལས་འདས་པའི་གི་ཏེ་ཁོ་རའི་གི་མཛད་པ་ནང་བལྟ་བ་ཅིན་མཇལ་བ་ཅིན་ཡོད་ལགས། ཏེ་ཡར་ལས་མར་སྐུ་གདུང་འདི་མར་ཆུང་ཀུ་ཆུང་ཀུ་ཐལ། དེ་བཞིན་འཇའ་ལུས་གྲུབ་སྟེ་འགྱོ་ནི་སྨོ་པ། དེ་བཞིན་ད་རོགས་རྙིང་མ་ནང་ལུ་འབད་བ་ཅིན་འཇའ་ལུས་འཕོ་བ་ཆེན་པོ་ལུ་ཏེ་འགྱོ་ཡི་ཟེར་ག་ར་ཏེ་གནམ་མེད་ས་མེད་ཏེ་ཟག་མེད་འོད་སྐུར་གྲོལ་བར་བྱིན་གྱིས་རློབས་ཟེར་སྨོན་ལམ་ཡང་དེ་སྦེ་བཏབ་ཨིན་མས་ལགས། ཨིན་རུང་ད་རྗེ་བཙུན་མི་ལ་བཟུམ་ཅིག་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་སྐུ་གདུང་ཡར་ལས་མར་སྦེ་ཆུང་ཀུ་ཆུང་ཀུ་འགྱོ། ཨ་ལུ་ལོ་8་ཅིག་གི་ཚད་ལུ་ཡར་སོང་སོང་མས། ཨ་ནི་ཡར་སོང་ལས་དེ་ནི་ཚད་དུ་གྱུར་པ་དེ་ཡལ་གྱིས་དོགས་ནས་མེ་མཆོད་ཕུལ་བ་བཞིན་ཟེར། ད་དེ་ཡལ་ནུག་མནོ་སྟེ། ད་ང་བཅས་བདག་ཅག་གི་སྟོན་པ་ཤཱཀྱ་ཐུབ་པ་བཟུམ་ཅིག་འབད་བ་ཅིན་ཁོ་རིང་བསྲེལ་གྱི་ཆེད་དུ་དམིགས་ཏེ་གིས་སྦེ་ཨིན་ཟེར་ཕར་མདོ་སྡེ་རྒྱ་ཆེར་རོལ་པ་འདི་ཚུ་ནང་ལུ་ཏེ་དེ་སྦེ་གསུངས་ཏེ་འདུག་ལགས། ཏེ་རིང་བསྲེལ་གྱིས་སྦེ་ཏེ་སེམས་ཅན་བསྟན་པ་དང་སེམས་ཅན་ད་རེས་ནངས་པ་ད་སྟོན་པའི་གི་རིང་བསྲེལ་གྱིས་སྦེ་འགྲོ་དོན་མཛད་དེ། དཔེར་ན་ཤྲཱི་ལང་ཀ་བཟུམ་ཅིག་འབད་བ་ཅིན་སྟོན་པའི་གི་རིང་བསྲེལ་གྱིས་སྦེ་ཏེ་འགྲོ་དོན་མཛད་དེ་གིས་སྦེ་གནམ་མེད་ས་མེད་ཀྱི་ཏེ་ང་བཅས་ར་གདུལ་བྱ་ལུ་ཕན་ཐོགས་བྱུང་སྟེ་གིས་འདུག་པ་ཏེ་སྨོ་ཤིག་ལགས། ད་ད་ཧེ་མ་གི་བླ་མ་འདི་ཚུ་གི་རིང་བསྲེལ། ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་བཟུམ་ཅིག་འབད་ས་ཅིག་རུང་རིང་བསྲེལ་གྱིས་སྦེ་ ཁོ་གི་སྐུའི་གི་རྒྱལ་མཚན་ལས་བྱུང་མི་གི་ད་རང་བྱུང་ཁརྶ་པ་ཎི་ལ་སོགས་པ་འདི་ཚུ་གིས་ད་ལྟོ་ཡང་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་འགྲོ་དོན་དཔག་ཏུ་མེད་པ་སྦེ་ཏེ་མཛད་དེ་གི་ཡོད་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ད་རྗེ་བཙུན་མི་ལ་རས་པའི་གི་སྐུ་གདུང་བཟུམ་ཅིག་གི་དབང་དུ་བཏང་བ་ཅིན་སྐུ་གདུང་ལུ་ཉམས་ཆག་ག་ནི་ཡང་མ་ཤོར་བས་ཟེར་མས། ཉམས་ཆག་མ་ཤོར་གྱི་ཁར་ལུ་སྐུ་གདུང་ཡར་ལས་མར་ཆུང་ཀུ་ཆུང་ཀུ་ཆུང་ཀུ་འགྱོ་སྟེ་གི་སྦེ་ཏེ་བྱིས་པ་ལོ་8ལས་མེད་ཀྱི་ཚད་དུ་ལྷོདཔ་ད་ལུ་དེ་ལས་སློབ་མ་དང་སྦྱིན་བདག་འདི་ཚུ་ཝའི་ད་ལྟོ་ར་སྐུ་གདུང་འདི་ཡལ་ནི་མས་སྨ་རེ་ཟེར། ཏེ་དེ་ལས་ཡལ་ཡི་དོགས་པ་གིས་སྦེ་ཏེ་མེ་མཆོད་ཕུལ་ནུག་ཟེར་མས། དེ་བཞིན་ནོ། སྐུ་གཤེགས་པ་པོ་རང་གི་ཁེ་ཕན་ལ་བསམ་ནས་བཞག་དགོས་པ་མ་ཡིན། ད་ཏེ་སྐུ་གདུང་བཞག་མི་ཅིག་བླམ་ཁོ་རའི་གི་ཏེ་ཁེ་ཕན་ལུ་བསམ་སྟེ་གི་སྦེ་ཤི་མི་འདི་ལུ་ཏེ་ཕན་ཐོགས་ཅིག་འོང་མནོ་བཞག་པས་ན་ཟེར་བ་ཅིན་དེ་མེན་ཟེར་མས། སྐུ་གདུང་ལ་སྦྱིན་སྲེག་ཐེབས་ན་ཉམས་ཆག་ཉེས་ལྟུང་དང་ས་ལམ་གྱི་བར་ཆད་ཞི་བའི་དགོས་པ་ཡོད་ཟེར་མས་པ། ད་སྐུ་གདུང་ལུ་ད་ང་བཅས་ར་སྦྱིན་སྲེག་ཕུལ་ཚུགས་པ་ཅིན་ཏེ་ད་ཁོ་རའི་གི་ཉམས་ཆག་ཉེས་ལྟུང་འདི་ཚུ་ད་སྐུ་གཤེགས་པ་པོ་འདི་གི་ཉམས་ཆག་ཉེས་ལྟུང་འདི་ཚུ་ཞི་དག་ནི། དེ་ལས་ས་ལམ་གྱི་བར་ཆད་ཞི་ནི། ཧེ་མ་ཡང་ད་བོད་ལུ་བླམ་ད་མཚན་ཐོན་མི་ཚུ་སྦེ་ལགས་ཨ་ནི་ཅིག་དགོངས་པ་རྫོགས་འབདཝ་ད་ལུ་ཏེ་ད་རྫོགས་ཆེན་རིན་པོ་ཆེ་འདྲ་ཨ་ནེམ་ཅིག་ཡར་གདན་འདྲེན་ཞུ། དེ་ལས་ཏེ་དེ་ཚེ་ཉིནམ་ཅིག་གནམ་མེད་ས་མེད་ཀྱི་རུས་མཆོད་གནང་། དེ་ལས་ཏེ་སྦྱིན་བདག་དང་སློབ་མ་འདི་ཚུ་ཧ་ལས་ཝའི་ག་ཅི་ཨིན་ན་ཏེ་ད་རིས་ཏེ་རྫོགས་ཆེན་རིན་པོ་ཆེ་ར་ཨིན་མི་ཚུ་ཅིག་ཁོ་གིས་ཏེ་ང་བཅས་ཀྱི་བླམ་འདི་ཏེ་སྐྱེ་བོ་ཕལ་པ་ཅིག་བཟུམ་སྦེ་གནམ་མེད་ས་མེད་ཀྱི་རུས་མཆོད་གནང་ཨ་ནི་སྦེ་འབད་ཡི་ཟེར། ད་ཏེ་ལོག་ཤུལ་ཤུལ་ཏེ་ཕྱི་རུ་ཁམས་ཅིག་ཁར་ཏེ་རུས་མཆོད་དུ་འགྱོ་དོ་སྦེ་གསུངམ་མས་ཟེར་མས་པ། ཏེ་ད་རིས་པ་ང་བཅས་ར་གཉིས་བསྡོམས་ཏེ་གི་སྦེ་ཏེ་ད་ལཱ་ཁག་ར་རྐྱབ་ཅི། ད་ཨ་ནི་མྱ་ངན་ལས་འདས་མི་བླམ་འདི་གི་དགོངས་པ་རྫོགས་མི་བླམ་འདི་ལུ་ས་ལམ་ལུ་བར་ཆད་ཨ་ཙི་བྱུང་ནུག་ཟེར། ས་ལམ་ལུ་སྒྲིབ་སྟེ་གི་སྦེ་ཏེ་ཧེ་མ་ཁོ་གིས་མི་སྡིག་ཅན་ཅིག་གིས་དེ་ལས་བསྔོ་བ་བསྔོ་རྟེན་བཞེངས་ཞིནམ་ལས་ཨ་ནི་བསྔོ་བ་སྨོན་ལམ་གནངམ་བརྗེད་སོངམ་མས་ཟེར། ཨ་ནི་གི་དཀོར་གྱི་སྒྲིབ་པ་འདི་གིས་ད་རིས་ས་ལམ་ལུ་སྒྲིབ་སྟེ་ལཱ་ཁག་རྐྱབ་ཅི་ཟེར། ད་ཨ་ནི་ང་བཅས་ར་ཏེ་ད་རིས་ནངས་པ་ཏེ་ད་གཙོ་བོ་འདི་ང་བཅས་ར་ཏེ་བླ་མ་མཐོན་པོ་དང་ཏེ་ད་མཚན་གནས་མཐོན་པོ་གོ་གནས་མཐོན་པོ་ལུ་བཞུགས་མི་འདི་ཚུ་ལུ་ཏེ་ད་དྲན་སྐུལ་བཟུམ་ཅིག་མས་པ་ལགས་སྨོ་ཤིག་ལགས། ཏེ་ད་ང་ལུ་བསྔོ་བ་ཅིག་གནང་གནང་ལོ། ང་ལུ་སྨོན་ལམ་ཅིག་གནང་གནང་ལོ་ཟེར་ཏེ་ལུས་ཕར་ནང་འདམ་ཁ་ཡི་རྐྱབ་ཅིག་ར་ཡར་ཕུལཝ་མས། ཨ་ནི་ཕུལ་མི་འདི་ལེན་ཕར་བེག་ནང་བཙུགས་བཞག་སྦེ་ཏེ་བརྗེད་འགྱོ་བ་ཏེ་ལགས་སྨོ་ཤིག། ད་ཨ་ནི་སྦེ་འབད་ཏེ་ཏེ་སྐབས་སུ་ཟླཝ་གཉིས་གསུམ་ཚུ་གི་རྒྱབ་ལས་ལུས་ཕར་ཁ་ཐོན་ཡ་ཁོ་རེ་ཨ་ནཱ་ཁོ་རེ་ཨ་ནི་བསྔོ་བཏང་ནི་ཅིག་ནཱ་ང་ས་བཀལ་བཞག་ནུག་པ། ད་ང་མཐོང་ར་མ་མཐོང་མས་ཟེར། ཏེ་ཨ་ནི་འབད་བ་ཅིན་ཏེ་རང་ས་ལམ་མཐོན་པོ་ལ་གནས་པའི་གང་ཟག་འབད་རུང་ཏེ་སྒྲིབ་ནི་གི་ཉེན་ཁ་ཡོད་ཟེར། ཏེ་ལྷག་པར་དུ་བསྔོ་བ་དང་སྨོན་ལམ་ཟེར་མི་འདི་ཞག་དུ་ཞག་དུ་ཐོན་ནི་གི་མེན་མས་པ་ཁོ། ད་ལོག་སྟེ་གསོལཝ་བཏབ་འབད་གེ་ཟེར། ཏེ་ད་ལྟོ་ནཱ་འཕྲལ་དང་མྱུར་དུ་ད་མི་འདི་ཤི་ཤི་ཡི་གི་ལམ་ལུ་འགྱོ། བར་དོ་འཇིགས་པའི་གི་ཐང་ནང་ལུ་ཁོ་སྡུག་བསྔལ་དཔག་ཏུ་མེད་པ་ཅིག་མྱོང་སྡོད་པའི་གི་སྐབས་ལུ་ཨ་ནི་གི་རྒྱབ་སྐྱོར་གྲོགས་རམ་དགོ་ནི་འབདཝ་ད་ལུ་ག་དེམ་ཅིག་ཕྱག་ལཱ་ག་རུང་ག་ཅིག་གི་ནང་གདོང་ཁ་ལུ་ཡ་ད་འབདན་ཨིན་ཨ་པ་གྱོངས་ཟེར་ཨའི་གྱོངས་ཟེར་ཨ་ནི་སྦེ་ཨིན། ད་ཁོ་སྡོད་ནང་ཁོ་ཆོས་འབད་མ་ཚུགས་ཟེར། ད་ནཱ་ད་བླ་མ་རིན་པོ་ཆེ་གིས་སློབ་དཔོན་རིན་པོ་ཆེ་གིས་ཁོ་ལུ་ཐུགས་སྨོན་ཅིག་སྦྱང་ངོ་ཅིག་མཛད་གནང་ཟེར་ཅིག་ཕྲང་ཕྲང་ར་ག་ཅི་ཨིན་རུང་བཞག་སྟེ། ད་འབད་ཚུགས་རང་གི་རྟོགས་པ་གིས་སྦེ་དྲང་འབད་མ་ཚུགས་ཏེ་རོགས་སངས་རྒྱས་དང་བྱང་ཆུབ་སེམས་དཔའི་གི་གསུང་བྱིན་རླབས་ཅན་འདི་ཚུ་གིས་སྦེ་ཏེ་ད་མཛད་ཚུགས་པ་ཅིན་དྲག་ནི་མས་སྨོ་ལགས། ད་དེ་ཞོར་ཁར་སྦེ་ཞུ་ད་སྦེ། ཏེ་དེ་མེན་པ་ཅིན་ད་ཨ་ནི་ཚུ་གིས་ཏེ་ང་བཅས་ར་རྩེ་རྩེ་མང་པ་ཅིན་ད་གིས་ཁུག་ལང་ཟེར་སྨོ། གཅིག་གིས་བསྔོ་བ་སྨོན་ལམ་ཡང་མ་གནང་གཉིས་ཀྱིས་མ་བཏང་གསུམ་གྱིས་མ་འབད་བ་ཅིན་ཏེ་དེ་གིས་ལྟ་མ་ཏེ་ལཱ་ཁག་རྐྱབ་ནི་འོང་མས་ཟེར། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་སྐུ་གདུང་ལ་སྦྱིན་སྲེག་ཕུལ་ཚུགས་པ་ཅིན་ལགས། དེ་ལས་ཏེ་ཁོ་རའི་གི་ཉམས་ཆག་ཉེས་ལྟུང་ཨ་ཙི་རེ་འདི་ག་དེ་སྦེ་བྱུང་མས་ཏེ་ལགས་སྨོ་ཤིག་ལགས། ད་ཨ་ནི་འབདཝ་ད་ཉམས་ཆག་ཉེས་ལྟུང་དེ་ལས་ས་ལམ་གྱི་བར་ཆད་ས་ལམ་ལུ་སྒྲིབ་པའི་གི་བར་ཆད་ཏེ་ག་ཅི་ཨིན་རུང་ཨ་ནི་འདི་ཚུ་ཞི་དགོ་པ་ཡོད། ཧ་ཅང་ས་ལམ་མཐོན་པོར་གཤེགས་པའི་གང་ཟག་ཡིན་ན་མ་གཏོགས་ཟེར་མས་པ། ད་མ་པ་ལས་རོགས་ཡང་ཏེ་ས་ལམ་མཐོན་པོ་ལུ་ཏེ་བྱོན་ཚུགས་མི་གང་ཟག་ཡིན་ན་མ་གཏོགས། དེ་མིན་རང་ལས་ས་ལམ་མཐོ་བ་ད་རང་གི་སྐུ་གདུང་འདི་ཚུ་བཞག་འབད་བ་ཅིན་ཏེ་རང་ལས་ས་ལམ་མཐོ་བའི་སྐྱེས་བུ་གཞན་གྱིས་ཕྱག་འཚལ་བ་ཅིན་རང་ལུ་གནོད་པའི་ཨིན་ཟེར་མས། ད་སྐུ་གདུང་ལུ་ཕྱག་འཚལ་ཏེ་གི་སྦེ་ད་ཨ་ནི་ཞིང་གཤགས་མི་འདི་ལུ་གནོད་པ་ཅིན་ད་རེས་ནངས་པ་རང་གསོན་པོ་སྦེ་སྡོད། ཁྲི་འདྲ་མིན་འདྲ་མིན་བཅུག་གི་མཛད། རང་ནང་ཁོག་ནང་བལྟ་བ་ཅིན་ག་ཨིན་ཟེར་ཅིག་མེད། ཐ་ན་གཞན་དོན་ལུ་སྐྱབས་འགྲོ་སེམས་བསྐྱེད་ཀྱི་གོ་བ་ཅིག་དང་ཉམས་ལེན་ཅིག་ར་མེད་པའི་གི་དེ་ལས་གནམ་མེད་ས་མེད་ཀྱི་སྦོམ་བཟོ། དེ་ལས་ཡར་ཁྲི་གུ་འཛིན་ནི་དགའ་དྲགས། ད་ད་ལས་མར་རང་གི་གདོང་ཁ་ལུ་ཡང་རོགས་མར་ས་ལམ་མཐོན་པོ་ལུ་གནས་པའི་གང་ཟག་འདི་ག་དེ་སྦེ་ཐོན་འོང་ལགས། ཡོན་ཏན་ཡོད་མི་ཐོན་འོང་། སྡོམ་པ་ཡོད་མི་ཐོན་འོང་། ཉམས་ལེན་ཡོད་མི་ཐོན་འོང་། དེ་ཚུ་གིས་ཕྱག་ཏོག་ཏོ་ར་ཟེར་འཚལ་བ་སྣང་དག་ག་ནི་ཡང་མེད་པར་ཁོ་ཡང་ང་ལུ་དད་པ་འདུག་མནོ། ད་ཨ་ནི་འབད་བ་ཅིན་འདི་དེ་བ་ཅང་རྔམ་ནི་མེད་ཟེར་མནོཝ་མས་ལགས། ཏེ་ད་རེས་ནངས་པ་ང་བཅས་ར་བླ་གཟུགས་འཛིན་ཏེ་སྡོད་མི་དེ་ལས་ཏེ་བཞུགས་མི་འདི་ཚུ་གིས་ཏེ་ཐུགས་རྗེ་གནང་དགོཔ་འདུག་ལགས། ཏེ་ད་མི་སྦོམ་ཅིག་གིས་བླམ་སྦོམ་ཅིག་གི་མཚན་གནས་འཆང་མི་ཅིག་གིས་ཕྱག་འཚལ་བཏུབ་པ་ཅིན་དེ་ལས་ཏེ་དེ་བ་ཨ་ཙི་ང་གིས་སྦོམ་ཅིག་ཏེ་ཐ་ན་གཞན་འདི་ལུ་ཁོ་ཨ་ནཱ་ཨ་ནཱ་གི་བླམ་ཨིན། ཨ་ནཱ་གི་རིན་པོ་ཆེ་ཁོ་གིས་ད་རེས་ང་ལུ་ཕྱག་འཚལ་འོང་མེན་ན་ཟེར་ཏེ་ཨ་ནི་སྦེ་སྨོ་ལགས། ཏེ་ད་ དེ་བཟུམ་སྦེ་ང་བཅས་ར་སྐུ་གདུང་འདི་ཚུ་བཞག་སྟེ་གི་སྦེ་འབད་དེ་འབད་ས་ཅིག་རུང་ཏེ་ད་སྐུ་གདུང་བཞག་སྟེ་གི་སྦེ་རང་གཤགས་སོ་སྟེ་འབད་དེ་འབད་ས་ཅིག་རུང་དེ་གི་ཤུལ་ཤུལ་ད་ཏེ་སྐུ་གདུང་འདི་ལུ་ཕྱག་འཚལ་མི་རང་བ་ཏེ་ས་ལམ་མཐོན་པོ་ལུ་གནས་པའི་གང་ཟག་ཅིག་གིས་ཏེ་རང་ལུ་ཕྱག་འཚལ་བ་ཅིན་ཏེ་རང་ལུ་གནོདཔ་ཨིན་ཟེར། ཧེ་མ་ཏེ་དཔེར་ན་ལུ་མུ་སྟེགས་ཀྱི་སྟོན་པ་འོད་སྲུང་རྫོགས་བྱེད་ཟེར་མི་འདི་བདག་ཅག་གི་སྟོན་པ་ཞལ་བཞུགས་པའི་སྐབས་ཀྱི་ཏེ་ཧིན་དུ་གི་སྟོན་པ་ཨིན་མས་ལགས། མུ་སྟེགས་པའི་གི་ཆོས་འབད་མི། ད་ཨ་ནི་ཁོང་ང་བཅས་ར་བདག་ཅག་གི་སྟོན་པ་ཤཱཀྱ་ཐུབ་པ་གིས་ཏེ་ཟླཝ་དང་པའི་གི་ཚེས་1ལས་ཚེས་15ཚུན་ཚོད་ནང་འཁོད་ཆོ་འཕྲུལ་སྟོན་དགོ་མི་འདི་ཨ་ནི་ཁོང་གིས་ཉན་མ་བཏུབ་པར་འབད་དེ་འབདཝ་ད་རྫུ་འཕྲུལ་འགྲན་དགོ་ཟེར། ད་ཨ་ནི་སྦེ་ཏེ་ལོག་ཤུལ་ཤུལ་ཁོང་ཏེ་ད་ཁོང་གི་རྗེས་འཇུག་གནམ་མེད་ས་མེད་འདུག་པ་ལགས། ད་ཨ་ནི་སྦེ་ཏེ་ཁོང་གཤགས། ཏེ་ཁོང་གཤགས་ཞིནམ་ཏེ་ད་ཁོང་ར་ནཱ་ལྟ་བ་ལོག་པ་སྤྱོད། མི་འདི་ཚུ་ལམ་ལོག་པ་ལུ་ཁྲིད། ཏེ་ང་བཅས་ར་སངས་རྒྱས་ཆོས་དང་དགེ་འདུན་ལུ་སྐུར་པ་བཏབ། ལྷག་པར་དུ་བདག་ཅག་གི་སྟོན་པ་མཉམ་མེད་ཤཱཀྱ་ཐུབ་པ་ལྟ་བུ་དང་གཅིག་ཁར་འགྲན་ཟླ་འབད། ཕྲག་དོག་ཟ་བའི་ལས་ཀྱི་རྣམ་སྨིན་གྱིས་དམྱལ་བ་ལུ་སྐྱེས། ད་ཨ་ནི་ཁོང་མར་དམྱལ་བ་ལུ་སྐྱེས་ཏེ་འབད་དེ་འབད་ས་ཅིག་རུང་སློབ་མ་འདི་ཚུ་གིས་ཁོང་དམྱལ་བ་སྐྱེཝ་མ་ཤེས། ང་བཅས་ཀྱི་སྟོན་པ་ཡར་ལྷ་ཡུལ་ལུ་བྱོན་སོ་ལོ། ཞིང་ཁམས་ལུ་བྱོན་སོ་ལོ་ཟེར། ཏེ་ཁོང་གི་སྐུ་གདུང་འདི་ཚུ་བཞག། དེ་ལས་ཕྱག་དང་མཆོད་པ་ཕུལ། གསོལཝ་བཏབ། སྨོན་ལམ་བཏབ་འབད་དོ་འབདཝ་ད་ར་ཏེ་ཁོང་མར་དམྱལ་བ་ལུ་གནམ་མེད་ས་མེད་སྡུག་བསྔལ་ཐེབས་མྱོང་དོ་མས་པ་ལགས། ད་ཨ་ནི་སྦེ་སྡུག་བསྔལ་ཐེབས་མྱོངམ་ད་ལུ་ཏེ་ཤཱ་རིའི་བུ་དང་མོའུ་འགལ་གྱི་བུ། ཤཱ་རི་པུ་ཏྲ་དང་མོའུ་འགལ་པུ་ཏྲ་ཟེར་མི་འདི་ལགས། ཨ་ནི་འདི་ཚུ་མར་དམྱལ་བ་ནང་ལུ་ཏེ་གཟིགས་སྐོར་སེམས་ཅན་གྱི་དོན་ལུ་བྱོནམ་ད་ལུ་ཏེ་མར་ལས་ཡར་འོད་སྲུང་རྫོགས་བྱེད་ཀྱིས་ཏེ་ཡར་མི་ཡུལ་ལུ་ཐོན་བཏང་དཔ་མས་པ། ཏེ་ཤཱ་རི་པུ་ཏྲ་དང་མོའུ་འགལ་པུ་ཏྲ་ལུ། ད་ཁྱེད་གཉིས་ཡར་བྱོནམ་ད་ལུ་ཡར་ང་བཅས་ཀྱི་རྗེས་འཇུག་འདི་ཚུ་ལུ་སླབ་གནང་། ཏེ་ང་བཅས་ཧེ་མ་ལམ་ལོག་པ་ཨིནམ་མ་ཤེས། ང་བཅས་ཀྱིས་མི་དོ་གཞན་ལམ་ལོག་པ་ལུ་ཁྲིད་དེ་གི་སྦེ་ད་ང་བཅས་ད་རེས་ནངས་སྡུག་བསྔལ་ཨ་ནི་སྦེ་མྱོང་དོ་ཟེར། དེ་ནང་ཏེ་གཉིས་ལས་ངེ་གི་སློབ་མ་དང་རྗེས་འཇུག་འདི་ཚུ་གིས་ཡར་ང་བཅས་གཉིས་ཀྱི་སྐུ་གདུང་དང་འདི་ཚུ་ལུ་མཆོད་པ་ཕུལ། ཨ་ནི་འབདཝ་ད་ར་ཏེ་ང་བཅས་ནཱ་སྡུག་བསྔལ་ད་རུང་ཐེབས། ཏེ་ཨ་ནི་སྦེ་མྱོང་དགོཔ་ཐོནམ་མས། ཏེ་ངེ་གི་སྐུ་གདུང་འདི་ཚུ་ལུ་ཕྱག་དང་མཆོད་པ་ཕུལ་མ་འབད། ཏེ་དེ་བ་ཏེ་ཁྱེད་ར་སྟོན་པ་ཤཱཀྱ་ཐུབ་པ་ལུ་སྐྱབས་སུ་འགྲོ་སྟེ་གི་སྦེ་ཏེ་ད་སངས་རྒྱས་ཆོས་དང་དགེ་འདུན་སྐྱབས་སུ་འགྲོ་བ་ཅིག་དྲག་པས་ཟེར། ཏེ་ཐེངས་ཨ་ནི་སྦེ་བཏངམ་ད་ལུ་ཏེ་ཧེ་མ་ཤཱ་རིའི་བུ་བྱོན་ཏེ་གི་སྦེ་ཏེ་འོད་སྲུང་རྫོགས་བྱེད་ཀྱིས་ཏེ་སྡོད་དོ་བ་སྨོ། ཨ་ནཱ་ལུ་གསུངས་ནུག་པ། མར་ལས་ཨ་ནི་སྦེ་ཐོན་བཏང་དེས་སྨ་རེ་ཟེར། ཏེ་ཁོང་གིས་མ་གོ་ཡ། དེའི་ཤུལ་ཤུལ་ད་ཏེ་མོའུ་འགལ་གྱི་བུ་ཕར་བྱོན། ཏེ་ཁོང་ལུ་ཝའི་ཨ་ནི་སྦེ་ཐོན་བཏང་དེས་སྨ་རེ་ཟེརཝ་ད་པ་ཕ་གི་ཚུ་ཙིགཔ་ཟ་ཤུལ་ཨ་ནི་འདི་ཚུ་ཟེར། ང་བཅས་ཀྱི་བླམ་ལུ་སྐུར་པ་བཏབ་ཟེར། ང་བཅས་ཀྱི་བླམ་ད་ལྟོ་ཡར་ཞིང་ཁམས་ནང་བཞུགས་ཡི་ཟེར། ཁོང་གིས་མར་དམྱལ་བ་ལས་ཐོན་བཏང་དེས་ཟེར་སླབ་ཨིན་ཟེར། ཤོབ་རྐྱབ་ཨིན་ཟེར། དེ་ལས་ཏེ་མོའུ་འགལ་གྱི་བུ་ཏེ་ཨ་ནི་མུ་སྟེགས་ཀུན་ཏུ་རྒྱུ་འདི་ཚུ་གི་སྦུག་ལུ་བཙུགས་བརྡུང་། ད་ཨ་ནཱ་ར་གཤགས། ད་ཨ་ནཱ་ལས་ཏེ་ད་ཤཱ་རིའི་བུ་ཡང་ཏེ་ཐུགས་ཕམ། དེ་ལས་ཤཱ་རིའི་བུ་ཡང་དེ་ལས་ཏེ་ཁོ་ར་རུ་དགྲ་བཅོམ་འཆི་བ་ལུ་རང་དབང་ཐོབ་ཐོབ་འབད་ནི་དེ་གིས་མྱ་ངན་ལས་འདས་བྱོན་བྱོནམ་འབད་དེ་འབད་ལགས། ད་ཨ་ནི་བཟུམ་མས། དཔེར་ན་མུ་སྟེགས་ཀྱི་སྟོན་པ་འོད་སྲུང་རྫོགས་བྱེད་ཀྱིས་ཀྱང་། དམྱལ་བའི་གནས་ལས་འཕགས་པ་ཤཱ་རིའི་བུ་དང་མོའུ་འགལ་གྱི་བུ་གཉིས་ལུ་གཉིས་ཀྱི་མདུན་རང་གི་སློབ་མའི་ཚོགས་ང་ཡི་སྐུ་གདུང་མཆོད་རྟེན་ལུ་ཕྱག་འཚལ་དུས། ང་ལ་ལྷག་པར་གནོད་པས་དེ་ལྟར་མ་བྱེད་ཅེས། ཏེ་མར་ལས་ཡར་འཕྲིན་དེ་སྦེ་ཏེ་ད་ཐོན་བཏང་མི་གི་ལོ་རྒྱུས་བཟུམ་སྦེ་ཨིན་ཟེར་མས་པ། ད་ཏེ་རང་གི་སྐུ་གདུང་བཞག་སྟེ་བྱོན་ཏེ་འབད་དེ་འབད་ས་ཅིག་རུང་ལ་ལུ་ཅིག་ཏེ་ད་སློབ་མ་འདི་སྦྱིན་བདག་གིས་ཉན་མ་བཏུབ་པར་བཞག་པ་མས་པ། ད་པ་ང་བཅས་ཀྱི་བླམ་འདི་གཞན་དང་མི་འདྲ་ཟེར་ཨ་ནི་སྦེ་ཨིན་ཟེར། དེ་བཟུམ་སྦེ་སྐུ་གདུང་བསམ་གྱིས་མི་ཁྱབ་པ་ཏེ་བོད་ལུ་ལེ་ཤ་བཞག་སྟེ་འདུག་པ་ལགས། ཏེ་ང་བཅས་འབྲུག་ལུ་འདི་ཏེ་ད་ལྟོ་གྱངས་ཁ་ཅན་ཅིག་ར་ཨིན་ཟེར་ཞུ་ནི་ཕྲང་སྟེ་ར་ཞུ་ཡི། ཏེ་དེ་ཡོད་མི་འདི་ཚུ་ཡང་ཏེ་རོགས་ཐབས་ཐོབ་བཏང་སྟེ་ང་བཅས་ནཱ་གི་འདི་ཏེ་ད་མི་རེ་རེ་གཉིས་གཉིས་ཀྱིས་སྦེ་ཏེ་ད་དབང་ཚད་གུ་བཀལ་ཏེ་འགྱོ་མི་བཏུབ་ལགས། རྩ་བ་འདི་ང་བཅས་ར་ཏེ་ད་གྲྭ་ཚང་སྒྲིང་སྒྲིང་ཡོད། ཡར་ལས་མར་ལྟག་ལས་ཕར་གོངམ་སྒྲིང་སྒྲིང་སྦེ་བཞུགས་ཡོདཔ་འབདཝ་ད་ལུ་ཏེ་ཨིན་ན་མེན་ན་ལེགས་ཤོམ་སྦེ་བརྟག་ཞིབ་དཔྱད་དེ་གིས་སྦེ་ངེས་བདེན་ཨིན་པ་ཅིན་ཨིནམ་དང་མེན་པ་ཅིན་མེནམ་འབད་ནི་མ་གཏོགས་ཅིག་ཏེ་དེ་བཟུམ་མེད་མི་ཏེ་ལ་ལུ་ཅིག་འབད་རུང་ཏེ་རང་ལུ་རང་དབང་འདུག་པ། ཏེ་རང་གིས་བཞག་རུང་བཞག་ཆོག་པས། ད་ཨ་ནི་སྦེ་མས། དེས་ན་གཅེས་པའི་སྐུ་གདུང་རང་གི་ཁང་ཕུག་ཏུ་ཉར་ནས། དེ་ལ་ཕྱག་མཆོད་བསྙེན་བཀུར་ཕུལ་མཁན་བྱུང་དུས། དགའ་བ་སེམས་ཀྱང་དོན་དུ་དེ་ལ་གནོད་པ་བྱས་པ་ཡིན་ནོ་སྙམ་སེམས་སོ་ཟེར། ཁོ་རའི་གི་ཐུགས་འཆར་ཨིན་མས། ལ་ལུ་ཅིག་རང་གི་བླ་མའི་གི་སྐུ་གདུང་ཨིན་ལོ་ག་ཅི་ལོ་ཟེར། དེ་ལས་རང་གི་ཁྱིམ་ནང་ལུ་བཞག། དེ་ལས་ཨ་ནི་སྦེ་འབད། དེ་ལས་ཏེ་དེ་ལུ་ཕྱག་དང་མཆོད་པ་བསྙེན་བཀུར་ཕུལ། ཨ་ནི་སྦེ་འབདཝ་ད་ལུ་ཅིག་ལས་འབད་བ་ཅིན་སེམས་དགའ་ཡི་ཟེར་གསུངས་མས། ཨའི་བླ་མ་ལུ་དད་པ་འདུག་སྨོ་རོགས་དེ་ཚུ། ཁོང་རའི་གི་བླམ་འདི་ལུ་བརྩི་བཀུར་འདུག་ཟེར། དེ་འབདཝ་ད་ལུ་ནཱ་ཐེ་སྦེ་མནོ་བསམ་བཏངམ་ད་ལུ་ད་ཨ་ནི་བཟུམ་གྱི་གནས་སྟངས་ནང་འབད་བ་ཅིན་ཏེ་གནོད་པ་ཅིག་མ་གཏོགས་ཅིག་པོ་ཏེ་ཕན་པ་གནམ་མེད་ས་མེད་ཅིག་མིན་ནུག་མནོ་མི་ཅིག། དེ་ལས་ཏེ་ང་བཅས་ར་ཐུགས་རྗེ་དེ་སྦེ་གནང་ཡི་ཟེར་མས་པ་ལགས། ད་ཨ་ནཱ་མར་ད་རུང་ལོ་རྒྱུས་འཕྲོ་མཐུད་ནང་ལུ་དུས་ཚོད་ཨ་ཙི་འགོར་ནི་མས་ལགས། ཏེ་གནད་ཁག་ཆེ་དྲགས་ཅིག་འདུག། ད་རེས་ནངས་པ་ང་བཅས་ཀྱི་ཏེ་ད་ད་རེས་ཀྱི་འདི་མཚམས་འདི་ཨ་ནཱ་བཞག་དགོ་བཟུམ་ཅིག་འདུག་པ་སྨོ་ཤིག་ལགས། ད་ཨ་ནི་འདི་ཚུ་གསུངས་མི་འདི་ཚུ་ཏེ་ཁྲི་རབས་70པ་ཁོ་ར་གིས་ལགས་མ་འོངས་པ་ནང་ལུ་ད་ཁོ་ར་གི་སྐུ་གདུང་བཟུམ་ཅིག་གི་དབང་དུ་བཏང་བ་ཅིན་ད་དང་པ་ར་ད་སྤྲུལ་པའི་སྐུ་བྱོན་མི་གི་བྱོན་ཐངས་འདི་ནང་ལུ་ཏེ་ད་བྱོན་པ་ཅིན་ཟེརཝ་ད་ལུ་སྤྲུལ་སྐུ་ཆ་མཉམ་ལུ་ཁ་བཏངམ་མེན་མས་ལགས། དེ་འབདཝ་ད་ལུ་སྤྲུལ་སྐུ་ལུ་རྣམ་པ་སྣ་ཚོགས་འདུག་པ་ཏེ་སྨོ། སྤྲུལ་སྐུ་ཆ་མཉམ་ལུ་ཁ་ག་ཅི་བཏངམ་ཁོ་རའི་སྤྲུལ་པའི་སྐུ་ཨིན་མས་སྨོ་ཤིག་ལགས། ད་སྤྲུལ་པའི་སྐུ་ཡི་གི་གནས་སྟངས་འདི་ཁོ་ར་སྤྲུལ་སྐུ་གཅིག་གིས་གསུངས་པ་ཅིན་ཏེ་དྲང་བདེན་སྦེ་འདུག་སྨོ་ལགས། ད་ ད་ང་བཅས་སྤྲུལ་སྐུ་མེན་མི་ཅིག་གིས་རུང་སྤྲུལ་སྐུ་གི་གནས་སྟངས་མི་ཤེས་པས་ཏེ་ལགས། སྤྲུལ་སྐུ་ཨིན་མི་འདུག་མེན་མི་འདུག། དེ་འབདཝ་ད་ལུ་ཨིན་མི་ཅིག་ལུ་མེན་མེན་ཟེར་སླབ་པ་ཅིན་ང་བཅས་ལུ་ག་དེམ་ཅིག་སྡིག་པ་ཕོག་འོང་ལགས། སྨོ་ཤིག་ལགས། མེན་མི་ཅིག་ལུ་ཨིན་མས་ཟེར་སླབ་པ་ཅིན་ཏེ་རང་ར་ཏེ་བསོད་ནམས་ཆུང་མས། ད་ཨ་ནི་སྦེ་འབདཝ་ད་ལུ་ང་བཅས་བཟུམ་ཅིག་གིས་ཏེ་ད་ཡར་བལྟ་སྟེ་གིས་འབད་རུང་དེ་སྤྲུལ་སྐུ་ཨིན་མས་ལོ་དེ་མེན་མས་ལོ་ཟེར་བསམ་བཞིན་དུ་རྩུབ་པ་བརྗོད་མི་འོང་། ཏེ་ང་བཅས་ར་ལ་ལུ་ཅིག་ང་བཅས་ར་ལས་ཉོན་གྱི་དབང་གིས་རང་གི་ལས་མ་དག་པའི་དབང་གིས་ཏེ་དེ་སྦེ་མཐོང་དོ་འོང་ལགས། དེ་འབདཝ་ད་ལུ་ད་རེས་ཁྲི་རབས་70པ་ཁོ་ར་གིས་གསུངས་མི་འདི་འབད་བ་ཅིན་ཁོང་ར་རུང་སྤྲུལ་པའི་སྐུ་ཅིག་གི་ས་ཆ་ནང་བཞུགས་འབདཝ་ད་ལུ་ཏེ་ཁོང་ར་ཁོང་ར་གི་གནས་སྟངས་སྤྲུལ་སྐུ་ཟེར་མི་འདི་གི་གནས་སྟངས་ག་དེ་སྦེ་ཨིན་ན་དེ་ཚུ་མཁྱེན་ཏེ་གིས་སྦེ་ཏེ་གསུངམ་སྨོ། ད་ཨ་ནི་འདི་ཚུ་ཏེ་ད་དྲང་པོ་ཨིན་ཟེར་ཞུ་ནི་ལགས། དེ་ནང་ལུ་ཁོ་སྤྲུལ་སྐུ་ལུ་ཕྲག་དོག་སྟེ་གིས་སྦེ་ཏེ་ཁོ་ར་སྤྲུལ་སྐུ་ཨིན་མས་སྨོ་ལགས། སྤྲུལ་སྐུ་སྤྱིར་བཏང་ལུ་ཕྲག་ག་ཅི་དོག་ནི་ག་ཡ་ར་སྤྲུལ་པའི་སྐུ་འདྲ་འདྲ་མེད། གཅིག་གཅིག་ལུ་རུང་གུས་ཞབས་བརྩི་བཀུར་འབད་ནི་མ་གཏོགས་ཅིག་པོ་ཨིན་རུང་ང་བཅས་ར་འགྲོ་བ་ལུ་ལམ་སྟོན་མི་གི་གནས་སྐབས་ནང་ལུ་དཀརཔོ་འདི་དཀརཔོ་ཨིན་མས་གནགཔོ་འདི་གནགཔོ་ཨིན་མས་ཟེར་དེ་ཚུ་ཕྱེ་སྟེ་གིས་སྦེ་གསུངས་མི་འདི་ཁོང་ང་བཅས་ཀྱི་འདྲེན་པ་ཨིན། ང་བཅས་ཀྱི་རྩ་བའི་བླ་མ་ཨིན། ལྷག་པར་དུ་ལྷོ་ཤིང་ནགས་འཛོམས་ས་གི་ད་ལྟོ་ཏེ་ད་རྩ་བའི་བླ་མ་འདི་ཁོང་ཨིན་ལགས། ད་ཨ་ནི་ཁོང་བཟུམ་ཅིག་གིས་གསུངས་པ་ཅིན་མི་གིས་ཡིད་ཆེས། ཁོང་བཟུམ་ཅིག་གིས་གསུངས་མི་འདི་ལུ་ག་གིས་ཆ་འཇོག་ཡོད་ལགས། ཆོས་ཕྱོགས་ཀྱི་ཁ་ཐུག་ལས་ཆ་འཇོག་ཡོད། སྲིད་ཕྱོགས་ཀྱི་ཁ་ཐུག་ལས་ཆ་འཇོག་ཡོད། ཆོས་ལུགས་ག་གི་ཐད་ལས་འབད་ས་ཅི་རུང་ཆ་འཇོག་ཡོད། ཨ་ནེམ་ཅིག་རྣམ་པ་གིས་འདི་ང་བཅས་ར་གསུང་འདི་ཏེ་ང་བཅས་ཀྱི་སེམས་ལུ་འདི་བཟུམ་ལེགས་ཤོམ་སྦེ་ཏེ་གོ་བ་ལེན་ཏེ་གིས་སྦེ་ཆགས་སྡང་ཕྱོགས་རིས་ཀྱི་དབང་དུ་མ་བཏང་པ་ཅིན་ད་ཏེ་ལེགས་ཤོམ་སྦེ་གོ་བ་ལེནམ་འདྲཝ་ཅིག་འབད་བ་ཅིན་ཕན་ནི་མ་གཏོགས་ཅིག་པོ་ཏེ་ད་མ་ཕན་མི་འོང་ལས་མ་པ་ལས་མི་གནོད་ཟེར་ཞུ་ནི། ཏེ་ད་ཅོག་ར་འཐདཔ་སྦེ་ང་ར་སྐུ་གདུང་ཏེ་མ་འོངས་པ་སྐུ་གདུང་བཞག་ཐངས་ལ་སོགས་པ་ད་ཁོ་ར་ཞིང་གཤེགས་པའི་གི་སྐབས་ཀྱི་ཏེ་ད་མེ་མཆོད་ཕུལ་དགོ་མི་གི་ལོ་རྒྱུས་འདི་ཚུ་གསུངས་མི་འདི་ཚུ་ཡང་ཏེ་རུང་མ་འོངས་པ་གི་ཕྱག་རྗེས་འདི་ཨ་ནི་སྦེ་མནོ་བསམ་བཏངམ་ད་ལུ་ཏེ་ང་བཅས་ར་གི་ནཱ་ལས་མར་གྱི་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཅིག་སྦེ་ད་ང་བཅས་ར་སློབ་མ་ཟེར་མིན་འདུག། སྦྱིན་བདག་ཟེར་མིན་འདུག། ཆ་མཉམ་གྱིས་ཏེ་མི་སེར་གྱིས་སྦེ་ཏེ་ཐུགས་ལུ་བཞག་དགོ་པའི་གི་ཞལ་གདམས་ཏེ་ནཱ་ལས་མར་མ་འོངས་པ་ན་འདི་བྱ་འདི་བྱེད་ཟེར་ཏེ་ལོ་རྒྱུས་འདི་ཚུ་ཏེ་དྲང་པོ་གི་ཐོག་ལས་གསུངས་འབད་མི་འདི་གིས་ད་ང་བཅས་ར་ལུ་འབད་བ་ཅིན་ཏེ་ད་གནམ་མེད་ས་མེད་ཀྱི་ག་ཅི་ལོ་མིག་ཏོ་འདི་མར་བཙུམ་སྡོད་སྡོདཔ་འདི་ཏེ་ཡར་ཁ་ཕྱེ་ཕྱེཝ་བཟུམ་ཅིག་སྦེ་ཏེ་ཚོར་སྣང་དེ་སྦེ་བྱུང་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཨོ་རྒྱན་གུ་རུ་རིན་པོ་ཆེ་མཇལ་ནི་མིན་ནུག་པ་ཏེ། མ་ད་ཨ་ནི་སྦེ་འབདཝ་ད་ལུ་ད་ཐ་ན་གཞན་འདི་ལུ་ང་བཅས་ཀྱིས་ཏེ་ད་ང་བཅས་ཀྱི་ཏེ་བདག་ཅག་གི་སྟོན་པ་སྐལ་བཟང་འདི་ཡི་གི་རྣམ་འདྲེན་བཞི་པ་ཤཱཀྱ་ཐུབ་པ་ལས་འགོ་བཙུགས་ཏེ་སྐུ་མྱ་ངན་ལས་འདས་ཏེ་བྱོན་ཚརཝ་མས་ལགས། འདས་པའི་གི་ལམ་ལུ་བྱོན་ཚར་ནུག། ད་ལྟོ་མཚན་ཙམ་ཅིག་ཁོང་གི་མཛད་པ་ཏེ་ཁོང་གི་གསུང་འདི་ཚུ་ལུ་བརྟེན་ཏེ་ང་བཅས་ཀྱིས་དེ་གི་བླང་དོར་གྱི་གནས་ཤེས། དེ་ལས་བརྟེན་ཏེ་ཡིད་ཆེས་དད་པ་སྐྱེཝ་མ་གཏོགས་ཅིག་པོ་ཁོང་ར་ཞལ་མཇལ་གསུང་ཐོས་ཏེ་གིས་ང་བཅས་ཀྱིས་ཏེ་དད་པ་དང་ཡིད་ཆེས་སྐྱེ་དགོཔ་མེན་པ་ལགས། ཏེ་ད་རེས་སྤྲུལ་སྐུ་འཇིགས་མེད་ཆོས་གྲགས་ཏེ་ད་ང་བཅས་ར་ཁྲི་རབས་70པ་བཟུམ་ཅིག་འབད་བ་ཅིན་ཁོ་ར་ཞལ་བཞུགས་པའི་སྐབས་ལས་གསལ་གསལ་ཡོད་ཡོདཔ་སྦེ་ཏེ་དེ་ནང་ལུ་དཀར་པོའི་ལུགས་ལུ་མནབ་བཀལ་ཏེ་གིས་གསུངས་ད་མི་འདི་ལུ་འཁྲུལ་བ་ག་ནི་ཡང་མེད། ཨ་ནི་ལས་བརྟེན་ཏེ་གིས་ག་ཅི་ཕན་ཐོགས་ཡོད་ཟེར་བ་ཅིན་ནམ་ཅིག་གི་ཚེ་ད་ཁོ་ར་ཞིང་འདི་ཡི་གི་གདུལ་བྱ་རྫོགས་ཏེ་གིས་སྦེ་མཛད་པའི་གི་མཐའ་འདི་བཏུམ་སྟེ་གིས་སྦེ་ཏེ་བྱོན་མི་གི་ཚེ་ནང་ལུ་རྗེས་འཇུག་འདི་ཚུ་ཏེ་ད་ག་ཏེ་མགུ་འཁོར་དགོཔ་མིན་ནུག་ལགས། ཁོ་ར་གིས་ཨ་ནི་གང་ཤར་གཏམ་གྱི་ཕྲེང་བ་འདི་མར་ལྷོད་པའི་ཤུལ་ལས་རོགས་ཨ་ནཱ་ཨ་ནི་སྦེ་གསུངས་ནུག། ང་བཅས་ཨ་ནི་སྦེ་འབད་ནི་མས་ཟེར་མི་འདི་གུ་ཏེ་ལམ་སྟོན་དང་ཨ་ནི་བདའ་འགྱོ་ནི་སྨོ། དེ་མེན་པ་ཅིན་སྦྱིན་བདག་གིས་ཨ་ནི་འབད་དགོ་ཟེར་སླབ་འོང་། སློབ་མ་འདི་ཚུ་གིས་ཨ་ནི་སྦེ་འབད་དགོ་ཟེར་སླབ་འོང་། དེ་ནང་ལུ་ད་རུང་ང་བཅས་ར་དབང་ཚད་ཡོད་མི་མི་འདི་ཚུ་གིས་སླབ་ཆ་འདི་ཨ་ནི་སྦེ་འབད་བ་ཅིན་དྲག། ཨ་ནི་སྦེ་བཞག་པ་ཅིན་དྲག་ཟེར་སླབ་ནི་ཉེན་ཁ་ལེ་ཤ་འདུག་པ་ལགས། ཨ་ནི་གི་སྐྱོན་དང་ཉེན་ཁ་འདི་ཚུ་ག་ནི་མེདཔ་སྦེ་ཏེ་འབད་ཤུལ་ལས་དེ་ནང་ལུ་གསལ་རི་རི་སྦེ་གསུངས་མི་འདི་གིས་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ག་ར་འབད་དེ་འབད་ས་ཅི་རུང་ཨ་ནི་འདི་ཚུ་ལུ་གོ་བ་ལེན་ཐངས་འདི་ཚུ་མ་འཛོལ་བ་ཞིནམ་ད་ཏེ་མཛད་དགོཔ་གནམ་མེད་ས་མེད་ཀྱི་ཁག་ཆེ་ཟེར་ཞུ་དོ་ལགས་སོ། ད་རེས་ཀྱི་སྐབས་སུ་བབ་པ་ཨ་ནེམ་ཅིག་སྦེ་བཞག་གེ་ལགས།